ད་འབྲས་བུ་རྫོགས་པའི་སངས་རྒྱས་ཀྱི་ས་བོན་སེམས་བདེ་བར་གཤེགས་པའི་སྙིང་པོ་འདི་འགྲོ་བ་རིགས་དྲུག་གི་སེམས་ཅན་ག་ར་ལུ་ཡོད། ད་སངས་རྒྱས་ཐོབ་པའི་གི་ས་བོན་སེམས་བདེ་བར་གཤེགས་པའི་སྙིང་པོ་འདི་ལས་འབྲས་བུ་རྫོགས་པའི་སངས་རྒྱས་ཀྱི་མྱུ་གུ་འདི་འཁྲུངས་དགོཔ་འདྲཝ་ཅིག་འབད་བ་ཅིན་རྟེན་མི་ལུས་རིན་ཆེན་ཅིག་ཐོབ་དགོ་ཟེར། ད་རྟེན་མི་ལུས་རིན་ཆེན་འདི་ང་བཅས་ར་ཆ་ཁྱབ་ཀྱིས་ཐོབ་སྟེ་ཡོདཔ་སྨོ། ད་རྟེན་མིའི་ལུས་འདི་གིས་ལམ་སྒྲུབ་སྟེ་སྦེ་འབྲས་བུ་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པ་ལུ་རྐྱེན་བླ་མ་དགེ་བའི་བཤེས་གཉེན་ཅིག་བསྟེན་དགོ་ཟེར། ཏེ་བླ་མ་དགེ་བའི་བཤེས་གཉེན་འདི་ང་བཅས་ར་ཆ་ཁྱབ་ཀྱིས་བསྟེན་ཏེ་ཡོདཔ་སྨོ། ད་བླ་མ་དགེ་བའི་བཤེས་གཉེན་ཅིག་བསྟེན་ཚརཝ་ད་ལུ་བླ་མ་དགེ་བའི་བཤེས་གཉེན་འདི་གིས་འཁོར་བ་ག་དེ་སྦེ་སྤང་ནི་ན། ཐར་པ་ག་དེ་སྦེ་ཐོབ་ཨིན་ན་ཟེར་བླ་མའི་གི་གདམས་ངག་ཅིག་གནང་མི་དང་། ད་བླ་མའི་གདམས་ངག་འདི་ལུ་ལེ་ཤ་ཅིག་ཡོད་པའི་གི་ནང་ན་ལས་དང་པ་ར་དཀོན་མཆོག་གསུམ་ལུ་སྐྱབས་ཞུ་དགོ་ཟེར། དཀོན་མཆོག་གསུམ་ལུ་སྐྱབས་འཚོལ་དགོ་ཟེར། ཏེ་སྐྱབས་འགྲོ་གི་སྐོར་འདི་ཁ་ཙ་ཁ་ཉིནམ་གོང་ལུ་བཤད་ཚརཝ་སྨོ། ད་དཀོན་མཆོག་གསུམ་ལུ་སྐྱབས་འཚོལ་ཚར་བའི་ཤུལ་ལས་དེ་ལས་བསམ་པ་སེམས་བསྐྱེད་འདི་ཁག་ཆེ་ཟེར། ད་ཨ་ནི་བསམ་པ་སེམས་བསྐྱེད་འདི་ལུ་མ་འདྲཝ་ལེ་ཤ་ཅིག་ཡོད་ནི་འདི་གིས་ར་ང་བཅས་ར་མི་ཨིན་པ་འདྲ་འདྲ་འབད་དེ་འབད་ས་ཅིག་རུང་ནང་ན་གི་སེམས་ཀྱི་མནོ་ཐངས་འདི་མ་འདྲཝ་ལེ་ཤ་ཅིག་ཡོད་པས། ད་ལ་ལ་ཅིག་སེམས་སྟོབས་གནམ་མེད་ས་མེད་ཆེ་དྲགས་སྦེ་སེམས་ཀྱི་སྟོབས་ཤུགས་ཆེ་དྲགས་སྦེ་ཡོད། ལ་ལ་ཅིག་སེམས་སྟོབས་འབྲིང་ཅིག་སྦེ་ཡོད་པས། ལ་ལ་ཅིག་སེམས་སྟོབས་ཞན་དྲགས་སྦེ་ཏེ་སེམས་ཆུང་ཀུ་སྦེ་ཡོད་པས། ཨ་ནི་ནང་ན་གི་བསམ་པ་འདི་མ་འདྲཝ་ཆུང་ངུ་འབྲིང་ཆེན་པོ་ཟེར་ནང་ན་གི་སེམས་ཀྱི་སྟོབས་ཤུགས་དང་འཁྲིལ་ཞིན་ན་ཏེ་ཆེ་ཆུང་ཨ་ནི་སྦེ་ཡོད་ནི་འདི་གིས་ར་ནང་ན་གི་སེམས་ལས་བརྟེན་ཏེ་སྦེ་ཕྱིའི་སྐྱེས་བུ་ཟེར་སླབ་པའི་གང་ཟག་ཟེར་སླབ་པའི་མི་འདི་ཨིན། ད་ཨ་ནི་སྐྱེས་བུ་གང་ཟག་མི་འདི་ལུ་ཡང་ཏེ་ཆུང་ངུ་འབྲིང་ཆེན་པོ་ཟེར་ཏེ་ཆེ་ཆུང་གི་ཁྱད་པར་ནང་ན་གི་སེམས་ཀྱི་སྟོབས་ཤུགས་དང་འཁྲིལ་ཏེ་སྦེ་བཞག་དོ་ཡོད་པས། སྐྱེས་བུ་ཆུང་ངུ་ཟེར། སྐྱེས་བུ་འབྲིང་ཟེར། སྐྱེས་བུ་ཆེན་པོ་ཟེར། ད་ང་བཅས་ཆོས་ཉམས་སུ་ལེན་མི་གི་མི་ཅིག་ཨིན་ཟེར་སྡོདཔ་ད་ལུ། ད་ཆོས་ཉམས་སུ་ལེན་མི་གི་མི་ཅིག་ཨིན་པ་ཅིན་ཡང་ན་སྐྱེས་བུ་ཆུང་ངུ་ཅིག་ཨིན་དགོ། ཡང་ན་སྐྱེས་བུ་འབྲིང་ཅིག་ཨིན་དགོ། ཡང་ན་སྐྱེས་བུ་ཆེན་པོ་ཅིག་ཨིན་དགོ་པས་ད། ད་ང་ཨ་ནི་གསུམ་ནང་ལས་ང་བཅས་ར་ག་ཅི་གི་གྲས་ཚུད་ནུག་ག་ཟེར་ང་བཅས་ཀྱིས་བརྟག་ཞིབ་དཔྱད་དགོ་ད། ཏེ་སྐྱེས་བུ་ཆུང་ངུ་འབྲིང་ཆེན་པོ་གསུམ་ག་ཅི་གི་གྲས་མ་ཚུདཔ་འདྲཝ་ཅིག་འབད་བ་ཅིན་ཆོས་འབད་མི་ཨིན་ཟེར་སླབ་སྟེ་འབད་ས་ཅིག་རུང་ཆོས་འབད་བའི་གི་དམིགས་ཡུལ་མཐར་ཐུག་གི་འབྲས་བུ་ཅིག་ཡོད། ཨ་ནི་ཐོབ་མི་ཚུགས་ཟེར། དེ་འབད་ནི་འདི་གིས་ང་བཅས་ར་གིས་བརྟག་ཞིབ་དཔྱད་ཞིནམ་ལས་ཞིབ་དཔྱད་འབད་ཞིནམ་ལས་ང་བཅས་སྐྱེས་བུ་ཆུང་ངུ་ཅིག་ཨིན་མས་ག། སྐྱེས་བུ་འབྲིང་ཅིག་ཨིན་མས་ག། སྐྱེས་བུ་ཆེན་པོ་ཅིག་ཨིན་མས་ག་ཟེར་ཨ་ནི་བརྟག་ཞིབ་དཔྱད་ནི་འདི་ཁག་ཆེ་ཟེར། ད་དེ་གི་ནང་ན་ལས་དང་པ་ར་སྐྱེས་བུ་ཆུང་ངུ་ཟེར་མི་འདི། སྐྱེས་བུ་ཆུང་ངུ་འདི་ལུ་ལྟ་བ་ཅིག་ཡོད། སྐྱེས་བུ་ཆུང་ངུ་འདི་ལུ་སྒོམ་པ་ཅིག་ཡོད། སྐྱེས་བུ་ཆུང་ངུ་འདི་ལུ་སྤྱོད་པ་ཅིག་ཡོད། སྐྱེས་བུ་ཆུང་ངུ་འདི་གིས་ལྟ་བ་སྒོམ་པ་སྤྱོད་པ་ཨ་ནི་གསུམ་ལུ་བརྟེན་ཞིན་ན་དེ་ལས་སྐྱེས་བུ་ཆུང་ངུ་འདི་གིས་འབྲས་བུ་འདི་ཐོབ་འོང་དོ་ཡོད་པས་ད། ལྟ་བ་ཟེར་མི་འདི་ཏེ་ང་བཅས་ར་གི་ནང་ན་གི་སེམས་ཨིན་ད། ང་བཅས་ནང་ན་གི་སེམས་འདི་གིས་ཏེ་འཕྲལ་དང་ཕུགས་ཀྱི་ཁེ་ཕན་ལུ་བལྟ་ཞིན་ན་སྦེ་ཐག་བཅད་བཅད་ནི་ཡོད་པས། ཨ་ནི་ཐག་བཅད་པའི་གི་སེམས་འདི་ལུ་ལྟ་བ་ཟེར་སླབ་ཨིན། སྒོམ་པ་ཟེར་མི་འདི་ཨ་ནི་ང་བཅས་ཀྱིས་ཐག་བཅད་མི་གི་སེམས་འདི་གི་ཐོག་ལས་འབད་ཞིན་ན་ཏེ་དབྱེ་ཞིབ་འབད་དེ་སྦེ་བརྟག་ཞིབ་དཔྱད་ཞིན་ན་གོམས་ཆ་ཅིག་བཟོ་ནི་ཡོད་པས། ཨ་ནི་ལུ་སྒོམ་པ་ཟེར་སླབ། སྤྱོད་པ་ཟེར་མི་འདི་ད་ཨ་ནི་ལྟ་བ་དང་སྒོམ་པ་འདི་གི་སེམས་ཀྱི་ཐོག་ལས་འབད་ཞིན་ན་ཏེ་ལག་ལེན་དངོས་སུ་འཐབ་མི་འདི་ལུས་ངག་ཡིད་གསུམ་གྱི་ལག་ལེན་དངོས་སུ་འཐབ་མི་འདི་ལུ་སྤྱོད་པ་ཟེར་སླབ་ཨིན། ལྟ་སྒོམ་སྤྱོད་པ་འདི་གསུམ་ལས་བརྟེན་ཏེ་སྦེ་ཏེ་མཐར་ཐུག་ཕན་པ་ཅིག་གྲུབ་འབྲས་ཅིག་འབྱུང་ནི་ཡོད། ཨ་ནི་ལུ་འབྲས་བུ་ཟེར་སླབ། ད་ཡ་སྐྱེས་བུ་ཆུང་ངུ་གི་ལྟ་བ་ག་ཅི་སྨོ་ཟེར། ཡང་དག་ལྟ་བ་ཟེར་སླབ། སྐྱེས་བུ་ཆུང་ངུ་འདི་གིས་སྒོམ་ནི་ག་ཅི་སྒོམ་ཟེར་ན་ལས་འབྲས་སྒོམ་ཟེར། ལས་རྒྱུ་འབྲས་སྒོམ་ནི་ཟེར་སླབ། སྐྱེས་བུ་ཆུང་ངུ་འདི་གི་སྤྱོད་པ་འདི་ག་ཅི་སྨོ་ཟེར་ན་དགེ་སྡིག་འཇུག་ལྡོག་སྤྱོད་པ་ཟེར་སླབ་ཨིན། ད་དགེ་བ་སྒྲུབ་སྡིག་པ་སྤང་འབད་བའི་ཏེ་དགེ་སྒྲུབ་སྡིག་སྤོང་གི་སྤྱོད་པ་འདི་ཨིན། སྐྱེས་བུ་ཆུང་ངུ་འདི་གི་འབྲས་བུ་འདི་ག་ཅི་སྨོ་ཟེར་ན་མཐོ་རིས་ལྷ་མི་ཟེར་སླབ་ཨིན། ལྷ་དང་མིའི་གོ་འཕང་འདི་སྐྱེས་བུ་ཆུང་ངུ་འདི་གི་འབྲས་བུ་འདི་ཨ་ནི་སྨོ། ད་ཨ་ནི་འབདཝ་ད་ལུ་དང་པ་ར་ཡང་སྐྱེས་བུ་ཆུང་ངུ་གི་ལྟ་བ་འདི་ཡང་དག་ལྟ་བ་ཨིན་པས། ཡང་དག་པའི་གི་ལྟ་བ་ཟེར་མི་འདི་ར་ག་དེམ་ཅིག་ལུ་སླབ་སྨོ་ཟེར་ན་ཡང་དག་པའི་ལྟ་བ་ཟེར་མི་འདི་དཀོན་མཆོག་གསུམ་འདི་ངེ་གི་སྐྱབས་དང་མགོན་ཨིན་ཟེར། དཀོན་མཆོག་ཟེར་མི་ཅིག་ཡོད་ཟེར་ང་བཅས་ར་གི་སེམས་འདི་གིས་ཐག་བཅད་བཅད་དགོ་པས། དཀོན་མཆོག་གསུམ་འདི་ང་བཅས་སྐྱབས་དང་མགོན་ཨིན། དཀོན་མཆོག་གསུམ་འདི་ལུ་སྐྱབས་ཞུ་འགྱོ་ཅི་འབད་བ་ཅིན་ང་བཅས་འཕྲལ་དང་ཕུགས་གཉིས་ལུ་ང་བཅས་ཀྱི་སྐྱབས་དང་མགོན་མཛད་གནང་མི་ཟེར། ཨ་ནི་སྦེ་ཐག་བཅད་པའི་གི་སེམས་འདི་ལུ་སྐྱེས་བུ་ཆུང་ངུ་གི་ལྟ་བ་ཟེར་ལོ། དོ་རུང་ལས་རྒྱུ་འབྲས་འདི་བདེན་ཟེར། ལས་ངན་པ་ཅིག་བསགས་པ་ཅིན་དེ་གི་རྣམ་སྨིན་འབྲས་བུ་དེ་སྡུག་བསྔལ་ཅིག་ཁུར་ཡི་ཟེར། ལས་ཕན་པ་དགེ་བ་ཅིག་བསགས་པ་ཅིན་དེ་གི་འབྲས་བུ་དེ་བདེ་བ་ཅིག་འབྱུང་མི་ཟེར། ཨ་ནི་ཐད་རི་བ་རི་བདེན་ཟེར་ང་བཅས་ར་གི་སེམས་འདི་གིས་ཐག་བཅད་བཅད་དགོ་པས། ད་ལས་རྒྱུ་འབྲས་བདེན་ཟེར། ཨ་ནི་དཀོན་མཆོག་ཟེར་མི་ཅིག་ཡོད། ལས་རྒྱུ་འབྲས་འདི་བདེན་ཟེར་ཐག་བཅད་པའི་གི་སེམས་འདི་ལུ་ལྟ་བ་ཟེར་སླབ་ཨིན། ཨ་ནི་སྐྱེས་བུ་ཆུང་ངུ་གི་ལྟ་བ་ཡང་དག་ལྟ་བ་ཟེར་ལོ། འཇིག་རྟེན་པའི་ཡང་དག་པའི་ལྟ་བ་ཟེར་སླབ་ཨིན། ང་བཅས་སྐྱེས་བུ་ཆུང་ངུ་གི་གྲས་ཚུད་ནུག་ག་མ་ཚུད་པས་ག། ད་ཨ་ནི་བལྟ་དགོ། ད་ང་བཅས་ར་གི་སེམས་འདི་ལུ་དཀོན་མཆོག་ཟེར་མི་ཅིག་ཡོད། ལས་རྒྱུ་འབྲས་འདི་བདེན་ཟེར་ཐག་བཅད་པའི་གི་སེམས་ཅིག་ཡོདཔ་མས་ག། ཡོད་པ་ཅིན་ང་བཅས་སྐྱེས་བུ་ཆུང་ངུ་ཨིན་ཟེར། ཨ་ནི་ལུ་འཇིག་རྟེན་པའི་ཡང་དག་པའི་གི་ལྟ་བ་ཟེར་སླབ། ལྟ་བ་ཨ་ནི་བཟུམ་ཅིག་དགོ་པས། ད་སྐྱེས་བུ་ཆུང་ངུ་འདི་གིས་སྒོམ་ནི་འདི་ག་ཅི་སྒོམ་ནི་ཟེར་ན་ལས་འབྲས་སྒོམ་ཟེར་སླབ་འོང་། ད་ལས་རྒྱུ་འབྲས་སྒོམ་ནི། ལས་འབྲས་སྒོམ་ནི་འདི་ལུ་གཉིས་ཡོད། ད་འཁོར་བའི་གི་རྒྱུ་དང་འབྲས་བུ་སྒོམ་ནི་གཅིག། ཐར་པའི་གི་རྒྱུ་དང་འབྲས་བུ་སྒོམ་ནི་གཅིག། ད་འཁོར་བ་ཟེར་མི་འདི་འབྲས་བུ་སྡུག་བསྔལ་མྱོང་དགོ། འཁོར་བ་འབྲས་བུ་སྡུག་བསྔལ་འདི་མྱོང་མི་གི་རྒྱུ་འདི་ག་ཅི་ཨིན་ན་ཟེར་བརྟག་དཔྱད་ཅིག་དཔྱད་དེ་སྦེ་སྒོམ་དགོ་པས། ད་བརྟག་དཔྱད་ཅིག་དཔྱད་དེ་བལྟཝ་ད་འཁོར་བའི་གི་རྒྱུ་འདི་བསམ་པ་ཉོན་མོངས་པ་དུག་ལྔ་ཟེར། ཞེན་ཆགས་ཀྱི་སེམས་འདི་འདོད་ཆགས་ཟེར་སླབ་འོང་། ཙིགཔ་ཟ་ནི་གི་སེམས་འདི་ཞེ་སྡང་ཟེར་སླབ་ཨིན། ག་ནི་ཡང་མི་ཤེས་པར་རྨོངས་པའི་སེམས་འདི་ལུ་གཏི་མུག་ཟེར་སླབ་འོང་། གཞན་ལུ་ང་རྒྱལ་སྐྱེ་བའི་སེམས། གཞན་ལུ་ཕྲག་དོག་པའི་གི་སེམས། ཨ་ནི་འདི་ལུ་ཉོན་མོངས་པ་དུག་ལྔ་ཟེར། བསམ་པ་ཉོན་མོངས་པ་དུག་ལྔ་ཡི་གི་སེམས་དེ་གི་ཐོག་ལས་འབད་ཞིན་ན་ལུས་ངག་ཡིད་གསུམ་འདི་ལཱ་ལུ་བཀོལ་ཏེ་སྦེ་ཏེ་ལས་འདི་བསགས་འགྱོ་ཅི་འབད་བ་ཅིན་རྒྱུ་ཨ་ནི་ལས་བརྟེན་ཏེ་སྦེ་འབྲས་བུ་འདི་འགྲོ་བ་རིགས་དྲུག་གི་གནས་གང་རུང་ཅིག་ནང་སྐྱེ་ཞིན་ན་འཁོར་བའི་སྡུག་བསྔལ་ཉམས་སུ་མྱོང་དགོ་ཟེར། ཨ་ནི་སྦེ་བརྟག་དཔྱད་དཔྱད་དེ་སྦེ་སྒོམ་དགོ། དེ་བཟུམ་སྦེ་ད་ཐར་པའི་གི་རྒྱུ་འབྲས་ཟེར། ཐར་པའི་གི་རྒྱུ་འབྲས་ཟེར་མི་འདི་ཐར་པ་ཟེར་མི་འདི་སྡུག་བསྔལ་ལས་གྲོལ། སྡུག་བསྔལ་ལས་ཐར་མི་ཅིག་ལུ་ཐར་པ་ཟེར་སླབ་འོང་། སྡུག་བསྔལ་རྩ་ལས་ར་མྱོང་མ་དགོ་པར་ཞི་བདེ་དང་བདེ་སྐྱིད་རྐྱངམ་ཅིག་མྱོང་མི་གི་གནས་འདི་ཐར་པའི་གོ་འཕང་ཟེར། ད་ཐར་པ་དེ་ལུ་ཡང་རྒྱུ་ཅིག་ཡོད། རྒྱུ་དེ་ག་ཅི་ཨིན་ན་ཟེར་ན་བསམ་པ་ཉོན་མོངས་པ་འདི་ཕར་སྤངས་ཞིན་ན་ཉོན་མོངས་པ་མེད་པའི་གི་སེམས་ཅིག་གིས་སྦེ་ཏེ་ལུས་ངག་ཡིད་གསུམ་འདི་ལཱ་ལུ་བཀོལ་འགྱོ་ཅི་འབད་བ་ཅིན་ཉོན་མོངས་པ་མེད་པའི་སེམས་ཀྱིས་ཏེ་སྒོ་ལས་སྦེ་ལུས་ངག་གི་ཏེ་དགེ་བའི་གི་ལས་རྐྱངམ་ཅིག་བསགསཔ་ད་ལུ་འཁོར་བའི་སྡུག་བསྔལ་འདི་ལས་གྲོལ་ཏེ་སྦེ་ཞི་བདེ་དང་བདེ་སྐྱིད་ཕུན་སུམ་ཚོགས་པ་མྱོང་མི་གི་ཐར་པའི་གི་གོ་འཕང་འདི་ཐོབ་དོ་ཡོད་པས། ད་ཨ་ནི་སྦེ་བརྟག་དཔྱད་དཔྱད་དེ་སྦེ་ཏེ་ཞི་བདེ་དང་བདེ་སྐྱིད་ཐོབ་པའི་གི་རྒྱུ་འདི་ཉོན་མོངས་པ་མེད་པའི་སེམས་ཀྱིས་དགེ་བ་འབའ་ཞིག་སྤྱད་མི་འདི་ཐར་པའི་གི་རྒྱུ་ཨིན་ཟེར་བརྟག་དཔྱད་དཔྱད་དེ་སྒོམ་མི་འདི་ལུ་ཐར་པའི་རྒྱུ་འབྲས་སྒོམ་ཟེར་སླབ་ཨིན། བརྟག་དཔྱད་དེ་སྦེ་དཔྱད་ཞིན་ན་ལས་རྒྱུ་འབྲས་ཟེར་མི་འདི་བདེན་ར་བདེན་ཟེར་ང་བཅས་ཀྱིས་ཡིད་ཆེས་བསྐྱེད་དགོ་པས། ད་ཕྱིའི་ གི་ཆོས་ལུ་བརྟག་ཞིབ་དཔྱད་དེ་བལྟ་བ་ཅིན་ཧ་གོ་ཚུགསཔ་ད་དེ། ཕྱི་གི་ཆོས་འདི་ལུ་རྒྱུ་ངན་པ་ཅིག་ས་ཁར་བཏབ་པ་ཅིན་འབྲས་བུ་དེ་ངན་པ་ཅིག། དཔེ་འབད་བ་ཅིན་ཧུན་དུ་གི་སོན་ཅིག་ས་ཁར་བཏབ་ཤིག། སྐྱེཝ་ནས་ཟ་མ་བཏུབ། ཧུན་དུ་འདི་ར་སྐྱེ་འོངམ་ཨིན། ཟ་བཏུབ་པའི་གི་ལོ་ཐོག་ཅིག་སོན་ཅིག་ས་ཁར་བཏབ་ཤིག། སྐྱེཝ་ནས་ཟ་བཏུབ་པའི་གི་ཐོག་འདི་ར་སྐྱེ་འོངམ་ཨིན། ཨ་ནི་འབདཝ་ད་ལས་རྒྱུ་འབྲས་ཟེར་མི་འདི་བདེན་ར་བདེན་ཟེར། དཔེ་ཅིག་འབད་བ་ཅིན་ནཱ་ཅིག་ས་ཁར་བཏབ་པ་ཅིན་དེ་ལས་ནཱ་འདི་ར་སྐྱེ་ནི་མ་གཏོགས་ཅིག་པོ་ལུ་ཀ་དང་ཆུམ་འདི་ཚུ་དེ་ལས་མི་སྐྱེ། ཆུམ་གྱི་སོན་ཅིག་ས་ཁར་བཏབ་འགྱོ་ཅིག་འབད་བ་ཅིན་དེ་ལས་སྐྱེཝ་ད་ལུ་ཡང་ཆུམ་འདི་ར་སྐྱེ་ནི་མ་གཏོགས་ཅིག་ཀ་དང་ནཱ་འདི་མི་སྐྱེ་གོ་ཤིག། ཨ་ནི་འབདཝ་ད་ཝའི་རྒྱུ་དང་འབྲས་བུ་ཟེར་མི་འདི་བདེན་ར་བདེན་མི་མས། འཁྲུལ་བ་རྩ་ལས་ར་མིན་ནུག། ནོར་བ་རྩ་ལས་ར་མིན་འདུག། དུག་གི་སོན་ཅིག་ས་ཁར་བཏབ་དུག་འདི་ར་སྐྱེཝ་མས། སྨན་གྱི་སོན་ཅིག་ས་ཁར་བཏབ་པ་ཅིན་སྨན་འདི་ར་སྐྱེཝ་མས་ཟེར། ཨ་ནི་ལུ་དཔྱད་བཞག་ཞིན་ན་ནཱ་ང་བཅས་ར་གི་ལས་རྒྱུ་འབྲས་ཀྱི་ཆོས་ཟེར་མི་འདི་བསམ་པ་ངན་པ་ཅིག་གི་ཐོག་ལས་སྦེ་ལཱ་ངན་པ་ཅིག་འབད་བ་ཅིན་དེ་གི་འབྲས་བུ་འདི་སྡུག་བསྔལ་ཏེ་མྱོང་དགོ་ཟེར། བསམ་པ་བཟང་པོ་ཅིག་གི་ཐོག་ལས་སྦེ་ཏེ་ལས་བཟང་པོ་ཅིག་བསགས་འགྱོ་ཅིག་འབད་བ་ཅིན་དེའི་འབྲས་བུ་བདེ་བ་འདི་ཐོབ་ཚུགས་ཟེར། ཡིད་ཆེས་བསྐྱེད་ཞིན་ན་ད་ལྟོ་ང་བཅས་ཚེ་སྔ་མ་གི་ལས་ཀྱི་འབྲས་བུ་ལུ་སྤྱོད་པའི་གི་སྐབས་ཨིན་ཟེར། ང་བཅས་ཀྱིས་བདེ་བ་ག་ཅི་བཟུམ་ཅིག་མྱོང་ནི་ཡོད་དེ་འབད་སྡུག་བསྔལ་ག་ཅི་བཟུམ་ཅིག་མྱོང་སྟེ་འབད་ས་ཅི་རུང་དེ་ཚུ་གི་རྒྱུ་འདི་ག་ར་ཚེ་སྔ་མ་ང་བཅས་ཀྱིས་བསགས་བསགས་པའི་གི་ཏེ་འབྲས་བུ་ཨིན་ཟེར་ང་བཅས་ཀྱིས་ཨ་ནི་སྦེ་ངོས་འཛིན་དགོ་པས་ད། དེ་འབད་ནི་འདི་གིས་ད་ལྟོ་ང་བཅས་ར་གིས་རེ་འདོད་ག་དེམ་ཅིག་བསྐྱེད་དེ་འབད་ས་ཅི་རུང་ང་བཅས་རེ་འདོད་བསྐྱེད་དོ་བཟུམ་སྦེ་ང་བཅས་ལུ་བདེ་བ་འདི་འབྱུང་མི་ཚུགས་པས་གོ་ཤིག། སྡུག་བསྔལ་འདི་ག་དེམ་ཅིག་མི་དགོ་ཟེར་རེ་བ་བསྐྱེད་དེ་མནོ་བསམ་བཏང་སྟེ་འབད་ས་ཅི་རུང་སྡུག་བསྔལ་འདི་ཕར་སྤང་ར་མི་ཚུགས་པས་གོ་ཤིག། ཨ་ནི་ག་ཅི་གིས་སྨོ་ཟེར་བ་ཅིན་ད་ལྟོ་གི་བདེ་སྡུག་འདི་ང་བཅས་ལུ་རང་དབང་མེད་པར་དེ་གི་རྒྱུ་སྔོན་ལུ་ང་བཅས་ར་གིས་བསགས་བསགས་ནི་འདི་གིས་ཨིན། དེ་འབད་ནི་འདི་གིས་ཇོ་བོ་རྗེ་གིས་ག་ཅི་གསུངས་ནུག་གོ། བསམ་ཚད་ཐོག་ཏུ་མི་ཁེལ་ཟེར། ཕ་རོལ་ལས་ལས་གྲུབ་པས་ཟེར། ང་བཅས་ར་གིས་རེ་བ་བསྐྱེད་ཚད་ཅིག་རེ་འདོད་ལྟར་དུ་མྱོང་ནི་ལུ་རང་དབང་མེད་དེ་འབད་ས་ཅི་རུང་ཕྱི་མའི་གི་བདེ་སྡུག་མྱོང་ནི་ལུ་ང་བཅས་ར་ལུ་རང་དབང་ཡོད་ཟེར། ད་ལྟོ་ཕྱི་མའི་གི་རྒྱུ་ལུ་སྤྱོད་པའི་གི་སྐབས་ཨིན་ཟེར་སླབ་ཨིན། རེ་བ་ལྟར་དུ་གྲུབ་མི་ཚུགས་ཟེར། དེ་ག་ཅི་སྦེ་ཨིན་ན་ཟེར་བ་ཅིན་དེ་ཚུ་ག་ར་རྒྱུ་ཏེ་སྔོན་ལུ་བསགས་བསགས་པའི་གི་ལས་ཀྱི་འབྲས་བུ་འབད་ནི་འདི་གིས་ཨིན་ཟེར་ཨ་ནི་སྦེ་གསུངས་ཏེ་ཡོད། ད་དེ་སྦེ་འབད་བ་ཅིན་ང་བཅས་བདེ་སྡུག་འདི་ལུ་ང་བཅས་ལུ་རང་དབང་མིན་འདུག། ད་ང་བཅས་ཀྱིས་ལཱ་ག་ཅི་བཟུམ་ཅིག་འབད་དེ་འབད་ས་ཅི་རུང་ཕན་པ་ཅིག་མེད་ནི་འདྲས་མནོ་བ་ཅིན་དེ་སྦེ་མེན་ཟེར། ད་ལྟོ་མྱོང་མི་གི་བདེ་སྡུག་འདི་ལུ་འབད་ཟེར་ང་བཅས་ལུ་རང་དབང་མེདཔ་སྨོ། ད་དེ་ཕྱིན་ཆད་ཟེར་བ་ཅིན་དེ་ཕར་བཏབ། མ་འོངས་པ་ནང་ལུ་བདེ་བ་ག་ཅི་མྱོང་ནི་ཨིན་དེ་འབད་རུང་སྡུག་བསྔལ་ག་དེམ་ཅིག་མྱོང་ནི་ཨིན་དེ་འབད་རུང་ཨ་ནི་ང་བཅས་ར་ལུ་རང་དབང་ཡོད་ཟེར། དེ་ཕྱིན་ཆད་བདེ་བ་ཅིག་དགོ་ནི་ཨིན་མས་ག། བདེ་བ་གི་རྒྱུ་འདི་གུ་ར་བརྩོན་ཤུགས་བསྐྱེད་ནི་ཨིན་ཏེ་ད། དེ་ཕྱིན་ཆད་ང་བཅས་སྡུག་བསྔལ་རྩ་ལས་ར་མི་དགོ་པས་ག། སྡུག་བསྔལ་མ་དགོཔ་འདྲཝ་ཅིག་འབད་བ་ཅིན་སྡུག་བསྔལ་གྱི་རྒྱུ་སྤང་ནི་འདི་ལུ་བརྩོན་ཤུགས་བསྐྱེད་ནི་ཨིན་ཏེ། ཨ་ནི་འབད་ནི་འདི་གིས་ད་ལྟོ་གི་བདེ་སྡུག་འདི་བདེན་ག་མ་ཟེར་བ་ཅིན་བདེན་ར་བདེན། ད་ལྟོ་ང་བཅས་ར་མི་གཉིས་ཏེ་སོ་ནམ་གྱི་ལཱ་འདྲན་འདྲ་འབདཝ་ཨིན་པས། ཨིན་ཏེ་འབད་ས་ཅི་རུང་གཅིག་སོ་ནམ་གྱི་ལཱ་འབད་ཁོ་གི་ལོ་ཐོག་འདི་གནམ་མེད་ས་མེད་ལེགས་ཏེ་སྦེ་ཁོ་ཕྱུགཔོ་འགྱོ་ནི་ཅིག། གཅིག་སོ་ནམ་གྱི་ལཱ་ག་དེ་སྦེ་འབད་ས་ཅི་རུང་ཁོ་གི་ལོ་ཐོག་འདི་ལུ་འབུཔ་རྐྱབ། མུ་གེ་བྱུང་། སྐྱོན་རྐྱབ་སྟེ་སྦེ་ཁོ་རྩ་ལས་ར་ཏེ་ཡར་རྒྱས་བཏང་མ་ཚུགས་མི་ཅིག། ཨ་ནི་ག་ཅི་གིས་སྨོ། གཅིག་བསོད་ནམས་ཡོད་དེ་སྦེ་ཡར་རྒྱས་བཏང་འགྱོ་ཡི། གཅིག་བསོད་ནམས་མེད་པར་ཏེ་ཡར་རྒྱས་བཏང་མ་ཚུགས་པས། མ་རྩ་འདྲན་འདྲ་བཏོན་ཏེ་སྦེ་མི་གཉིས་ཚོང་རྐྱབ་འདྲཝ་ཅིག་འབད་བ་ཅིན་གཅིག་ཚོང་རྐྱབ་སྟེ་སྦེ་ཕྱུགཔོ་འགྱོ་མི་ཅིག་ཡོད། ཨ་ནི་རྐྱེན་འདི་འབད་ཟེར་ད་ལྟོ་ཚོང་ཅིག་རྐྱབ་ད་སྨོ། རྒྱུ་འདི་ཁོ་ཏེ་རྒྱུ་ཆ་བཏང་ནི་གི་བསོད་ནམས་ཅིག་སྔར་ལས་བསགས་བསགསཔ་འབད་ནི་འདི་གིས་ཁོ་ཡར་རྒྱས་བཏང་འགྱོ་མི་འདི་ཨིན། གཅིག་ག་དེ་སྦེ་ཚོང་རྐྱབ་སྟེ་འབད་རུང་ཡར་རྒྱས་བཏང་མ་ཚུགས་པར་ཚོང་རྐྱབ་ཅི་ར་རྒུད་ཕོག་སྟེ་སྦེ་འགྱོ་མི་ཅིག་ཡོད། ཨ་ནི་རྐྱེན་ཡར་རྒྱས་བཏང་ནི་གི་ལཱ་ཁོ་གིས་ཚོང་ཅིག་རྐྱབ་དོ། ཨིན་ཏེ་འབད་ས་ཅི་རུང་ཁོ་ཡར་རྒྱས་བཏང་ནི་གི་བསོད་ནམས་ཅིག་ཁོ་སྔོན་ལུ་མ་བསགས་ནི་འདི་གིས་ཁོ་ད་ལྟོ་ཡར་རྒྱས་བཏང་མ་ཚུགས་མི་འདི་འདི་ཨིན་ཟེར། ཨ་ནི་ལུ་ ཁྱབ་པ་འདི་སྦེ་བལྟཝ་ད་ལུ་ཨའོ་ལས་རྒྱུ་འབྲས་ཟེར་མི་འདི་བདེན་ར་བདེན་མས་ཟེར། ཏེ་སངས་རྒྱས་ཀྱི་ཆོས་ནང་ལས་ག་དེ་སྦེ་གསུངས་ཏེ་ཡོདཔ་སྨོ་ཟེར་ན། འགྲོ་འདི་ཐམས་ཅད་ལས་ལས་བྱུང་ཟེར། ལས་རྣམས་ཀུན་ལ་མཐུ་ཡོད་པས་ཟེར། ལུས་ཅན་ཀུན་གྱི་སྐྱིད་སྡུག་འདི། ལས་རྣམས་ཡིན་པ་ཤེས་པར་བྱ་ཟེར། སེམས་ཅན་ག་ར་ལས་དང་འཁྲིལ་དགོ་ཟེར། ལས་འདི་ལུ་ནུས་མཐུ་ཡོད་ཟེར། ད་ལྟོ་ང་བཅས་ར་སེམས་ཅན་འདི་ཚུ་ལུ་སྐྱིདཔ་དང་སྡུགཔ་ཟེར། ཨ་ནི་ཚུ་ག་ར་རྒྱུ་ག་ཅི་ལས་སྨོ་ཟེར་ན་ལས་ཀྱིས་སྦེ་བཟོཝ་ཨིན་ཟེར། ང་བཅས་ཀྱིས་ཨ་ནི་སྦེ་ཡིད་ཆེས་བསྐྱེད་དགོ་ཟེར། ཨ་ནི་ལུ་ལས་འབྲས་སྒོམ་ཟེར། ཨ་ནི་སྦེ་བརྟག་ཞིབ་དཔྱད་ཞིནམ་ལས་གོམས་འདྲིས་བཟོ། ད་རུང་ལས་རྒྱུ་འབྲས་བདེན་ཟེར་སླབ་ད་ལུ་མི་ལ་ལུ་ཅིག་ལུ་དོགས་པ་ཅིག་ཨ་ནི་སྦེ་ཤར་ནི་ཡོད། ད་རང་གི་མིག་ཏོ་ཁར་མི་གཅིག་དགེ་བ་ག་དེ་ཅིག་སྒྲུབ། ཏེ་ཁ་ཐུན་ག་དེམ་ཅིག་བཏང་། ལྷ་ལུ་དད་པ་དང་མོས་གུས་ག་དེ་ཅིག་ཡོད་དེ་འབད་ས་ཅིག་རུང་ཁོང་ལུ་ན་ནི་ཚ་ནི་ཡང་མ་དྲག། སྐྱིད་སྡུག་ཡང་ཕོག་ནི་ཆེ་དྲགས། འབད་འབད་འབད་ཡར་རྒྱས་རྩ་ལས་བཏང་ནི་མེད་མི་ཅིག། ལ་ལུ་ཅིག་རུང་ཆོས་ཡང་རྩ་ལས་ར་ཏེ་མི་དྲན། ལྷ་ཡང་རྩ་ལས་ར་མི་སྒོམ། ཁ་ཐུན་ཡང་རྩ་ལས་ར་བཏང་ནི་མེད། དགེ་བ་ཡང་རྩ་ལས་ར་སྒྲུབ་ནི་མེད་དེ་འབད་ས་ཅིག་རུང་ཏེ་རིམ་པ་བཞིན་དུ་ཡར་རྒྱས་བཏང་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ས་ཅིག་ཨ་ནེམ་ཅིག་མཐོང་ནི་ཡོད་པས། ད་ཨ་ནི་མཐོང་མི་སྒང་ལས་མང་ཆེ་བ་ཅིག་གིས་མནོ་ཡི། ཨའོ་ལས་རྒྱུ་འབྲས་ཟེར་མི་འདི་མི་བདེན་མས་སྨ་རེ། ཁོ་དགེ་བ་ར་སྒྲུབ་སྡོད་དེ་འབད་རུང་ཁོ་ལུ་སྐྱིད་སྡུག་དང་སྡུག་བསྔལ་མ་དྲག། ཁོ་སྡིག་པ་ར་བསགས་ཏེ་སྡོད་དེ་འབད་ས་ཅིག་རུང་ཁོ་ལུ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་བྱུང་ས་མཐོངམ་མས། ལས་རྒྱུ་འབྲས་འདི་མི་བདེནམ་འདྲས་ཟེར་དོགས་པ་དེ་སྦེ་ཆགས་ནི་ཡོད། དེ་འབད་ནི་འདི་གིས་སྐྱེས་བུ་ཆུང་ངུ་འདི་གིས་སྒོམ་ནི་འདི་ག་ཅི་སྒོམ་ནི་ཟེར་ན་ལས་རྒྱུ་འབྲས་སྒོམ་དགོ་ཟེར། དཔྱད་སྒོམ་ཟེར་སླབ་ཨིན། བརྟག་ཞིབ་དཔྱད་ཞིནམ་ལས་ལས་རྒྱུ་འབྲས་སྒོམ་ནི་ཨིན་ད། ཨ་ནི་ལས་རྒྱུ་འབྲས་འདི་སྒོམ་ཡར་སོང་པ་ཅིན་ཡིད་མ་ཆེས་རྩ་ལས་ར་མེད་པས་ད། ད་ལྟོ་དགེ་བ་ཉ་ཅང་སྦེ་སྒྲུབ་སྡོད་པའི་གི་མི་འདི་ལུ་སྡུག་བསྔལ་དང་སྐྱིད་སྡུག་མང་སུ་སྦེ་འོང་མི་འདི་ཏེ་ཁོ་གིས་མྱོང་མི་གི་སྡུག་བསྔལ་དང་སྐྱིད་སྡུག་འདི་ཡང་ན་ཁོ་གི་ཚེ་སྟོད་ཡང་ན་ཁོ་གི་ཚེ་སྔ་མ་བཟུམ་ཅིག་ཁར་ལས་ངན་པ་ཅིག་བསགས་བསགས་པའི་གི་དེ་གི་རྣམ་སྨིན་འདི་མྱོངམ་ཨིན། ད་ལྟོ་ཁོ་གིས་བསགས་པའི་གི་དགེ་བ་དེ་གི་འབྲས་བུ་འདི་ཡང་ན་ཁོ་གི་ཚེ་སྨད་ཡང་ན་ཁོ་གི་ཚེ་ཕྱི་མ་བཟུམ་ཅིག་ཁར་ལུ་ཁོ་ལུ་ཕན་པ་དང་ཞི་བདེ་བདེ་སྐྱིད་འདི་ཚུ་མྱོང་སྟེ་ཐོན་འོང་ཟེར། ད་སྡིག་པའི་གི་ལས་རྐྱངམ་ཅིག་འབད་སྡོད་མི་གི་མི་འདི་དགའ་བ་དང་སྐྱིད་ཏོང་ཏོ་ཞི་བདེ་དང་བདེ་སྐྱིད་མྱོང་སྡོད་ས་མཐོངམ་ད་ལུ་ཨ་ནི་ཁོ་གིས་མྱོང་མི་གི་ཞི་བདེ་དང་བདེ་སྐྱིད་འདི་དེ་གི་རྒྱུ་ཅིག་ཁོ་གིས་ཚེ་སྔ་མ་བསགས་བསགས་པའི་གི་ལས་ཀྱི་མཐུ་ལས་བརྟེན་ཞིནམ་ལས་ཁོ་ད་ལྟོ་ཞི་བདེ་དང་བདེ་སྐྱིད་ཅིག་མྱོང་མི་འདི་དེ་ཨིན། ད་ལྟོ་ཁོ་གིས་བསགས་པའི་གི་སྡིག་པའི་གི་ལས་འདི་གི་རྣམ་སྨིན་འདི་ཡང་ན་ཁོ་གི་ཚེ་སྨད་ཡང་ན་ཁོ་གི་ཚེ་ཕྱི་མ་བཟུམ་ཅིག་ཁར་ལུ་ཁོ་ལུ་དེ་གི་རྣམ་སྨིན་འདི་ཁོ་ཐོན་ར་ཐོན་འོང་ཟེར། ང་བཅས་ར་དུག་གི་སོན་ས་ཁར་བཏབ་སྟེ་སྨན་སྦེ་སྐྱེ་ར་མི་སྐྱེ། ནཱ་ས་ཁར་བཏབ་སྟེ་སྦེ་ཧོན་དུ་སྦེ་སྐྱེ་ར་མི་སྐྱེ། ནཱ་འདི་ར་སྐྱེ་འོང་ཟེར། ལས་རྒྱུ་འབྲས་འདི་ལུ་མ་བདེནམ་རྩ་ལས་མེད། བདེན་ར་བདེན་ཟེར། ཨ་ནི་ང་བཅས་ཆ་ཁྱབ་ཀྱིས་ཡིད་ཆེས་བསྐྱེད་དགོ་ཟེར། སངས་རྒྱས་ཀྱིས་མདོ་ལས་ག་དེ་སྦེ་གསུངས་བཞག་ཡི། ལུས་ཅན་དག་གི་ལས་རྣམས་ནི། བསྐལ་པ་བརྒྱར་ཡང་ཆུད་མི་ཟ་ཟེར། ང་བཅས་ར་གི་ལས་ངན་པ་ཨིན་དགོ་རུང་ཨིན། བཟང་པོ་ཨིན་དགོ་རུང་ཨིན། ང་བཅས་ཀྱིས་བསགས་བསགས་པའི་གི་ལས་འདི་ཆུད་ཟོས་རྩ་ལས་ར་མི་འགྱོ་ཟེར། ཚོགས་ཤིང་དུས་ལ་བབ་པ་ན། འབྲས་བུ་ཉིད་དུ་སྨིན་པར་འགྱུར་ཟེར། ལས་འདི་ལུ་རྒྱུ་དང་རྐྱེན་ཚོགས་དགོ་པས་ད། རྒྱུ་རྐྱེན་ཚོགས་པའི་སྒང་ལས་ལས་ངན་པ་འདི་རྒྱུ་རྐྱེན་ཚོགས་པའི་སྒང་ལས་དེ་གི་འབྲས་བུ་སྡུག་བསྔལ་འདི་སྨིན་ཐོན་ར་ཐོན་འོང་ཟེར། ལས་བཟང་པོ་འདི་རྒྱུ་དང་རྐྱེན་ཚོགས་པའི་སྒང་ལས་དེ་གི་འབྲས་བུ་ཕན་པ་འདི་ཏེ་སྨིན་ཐོན་ར་ཐོན་འོང་ཟེར། ལས་འབྲས་ཞུ་མི་འདི་བདེན་ར་བདེན་ཟེར་སངས་རྒྱས་ཀྱིས་ཨ་ནི་སྦེ་གསུངས་ཏེ་སྦེ་བཞག་ཡི། དཔེ་ཅིག་བཞག་པ་ཅིན་ད་ལྟོ་ང་བཅས་ཀྱིས་ཟ་མི་གི་ལྟོ་འདི་ཏེ་ན་ཧིང་བཟུམ་ཅིག་ཁར་ལུ་ལྕང་ལཱ་རྐྱབ་སྟེ་སྦེ་ཞིནམ་ཏེ་ད་རེས་ཟཝ་ཨིན་མེན་ན་ཏེ། ད་ལྟོ་ང་བཅས་ཀྱིས་ལྕང་ལཱ་རྐྱབ་མི་འདི་ད་ལྟོ་ཟ་མི་ཚུགས་པས་ཏེ། དེ་གི་འབྲས་བུ་འདི་ཏེ་ནངས་པ་གནངས་ཚེ་ཟླཝ་ལྔ་དྲུག་ཅིག་གི་རྒྱབ་ཁ་ལས་ཀྱི་ང་བཅས་ཀྱིས་དེ་ལོངས་སྤྱོད་མི་ཚུགས་པས་ཏེ། ད་ལྟོ་ང་བཅས་ཀྱིས་ཟ་མི་འདི་ཏེ་ཧེ་མ་ལཱ་འབད་བའི་གི་འབྲས་བུ་ལུ་ལོངས་སྤྱོད་པས། ད་ལྟོ་ལཱ་འབད་མི་འདི་གི་འབྲས་བུ་འདི་ལོ་མ་འོངས་པ་ནང་ལུ་ལོངས་སྤྱོད་དགོ་པས་ཏེ། དཔེ་ཨ་ནི་དང་ཅོག་ར་འཐད། ལས་རྒྱུ་འབྲས་ཟེར་མི་འདི་ཏེ་ཧིན་དུས་ཀྱི་ཁྱད་པར་ཅིག་ཨིན་ཟེར། བདེན་ར་བདེན་ཟེར་ང་བཅས་ཀྱིས་ཡིད་ཆེས་བསྐྱེད་དགོ་ཟེར། ལས་འབྲས་ལུ་ཨ་ནི་སྦེ་བརྟག་ཞིབ་དཔྱད་དེ་སྦེ་ཏེ་ང་བཅས་ར་གི་སེམས་འདི་ལུ་སྒོམ་དགོ། ཨ་ནི་ལུ་ལས་རྒྱུ་འབྲས་སྒོམ་ཟེར། ཨ་ནི་ལས་བརྟེན་ཞིནམ་ལས་རྒྱུ་འབྲས་ཟེར་མི་འདི་བདེན་ར་བདེན་མས། ད་འབདན་ང་སྡུག་བསྔལ་འདི་མ་དགོཔ་ནང་ལུ་སྡུག་བསྔལ་གྱི་རྒྱུ་སྡིག་པའི་གི་ལས་འདི་རྩ་ལས་ར་མེད་པས། ཞི་བདེ་དང་བདེ་སྐྱིད་ཅིག་དགོཔ་ནང་ལུ་ཞི་བདེ་དང་བདེ་སྐྱིད་ཀྱི་རྒྱུ་དགེ་བའི་གི་ལཱ་དེ་འབད་ར་འབད་ནི་ཟེར། ཨ་ནི་སྦེ་ཏེ་དེ་ལས་ཐག་བཅད་ཚུགསཔ་ཅིག་དགོ་པས། ད་དེ་ལས་སྐྱེས་བུ་ཆུང་ངུ་འདི་གི་སྤྱོད་པ་འདི་ག་ཅི་སྨོ་ཟེར་བ་ཅིན་དགེ་སྡིག་འཇུག་ལྡོག་སྤྱོད་པ་ཟེར། ཏེ་དགེ་སྒྲུབ་སྡིག་སྤོང་གི་སྤྱོད་པ་ལུ་བརྩོན་དགོ་པས། ད་དགེ་བ་ལུ་འཇུག་དགེ་བ་སྒྲུབ། སྡིག་པ་སྤང་། སྡིག་པ་ལས་ཚུར་ལྡོག་འབད་འབད་མི་འདི་དགེ་སྒྲུབ་སྡིག་སྤོང་གི་སྤྱོད་པ་ཟེར་སླབ། ད་ང་ཚེ་ཕྱི་མ་བདེ་བ་ཅིག་ཞི་བདེ་ཅིག་དགོ་ར་དགོ་པས། ཚེ་ཕྱི་མ་ཞི་བདེ་དང་བདེ་བ་ཅིག་དགོཔ་འདྲཝ་ཅིག་འབད་བ་ཅིན་ཡང་ན་མི་ལུ་ར་སྐྱེ་དགོ། ཡང་ན་ལྷ་ལུ་ར་སྐྱེ་དགོ་པས་ཟེར། ད་ཕྱི་མ་སྡུག་བསྔལ་དང་གནོད་པ་འདི་དགོ་ར་མི་དགོ་ཟེར། ད་སྡུག་བསྔལ་དང་གནོད་པ་འདི་མ་དགོཔ་འདྲཝ་ཅིག་འབད་བ་ཅིན་ཏེ་ཚེ་ཕྱི་མ་ངན་སོང་གསུམ་ལུ་མ་སྐྱེཝ་ཅིག་འབད་དགོ་པས་ཟེར། ད་མཐོ་རིས་ཀྱི་རྒྱུ་འདི་ག་ཅི་སྨོ་ཟེར་བ་ཅིན་དགེ་བ་སྒྲུབ་ནི་འདི་ཨིན་པས་ཟེར། མནོ་བསམ་བཏང་སྟེ་སྦེ་ཏེ་དགེ་བ་ཕྲ་ཞིང་ཕྲ་བ་ལས་སྦེ་ཏེ་དགེ་བ་སྒྲུབ་ནི་ལུ་བརྩོན་པ་བསྐྱེད། ངན་སོང་གསུམ་ནང་སྐྱེ་ནི་གི་རྒྱུ་འདི་ག་ཅི་སྨོ་ཟེར་བ་ཅིན་སྡིག་པ་མི་དགེ་བ་འདི་ཨིན་པས་ཟེར་ཧ་གོ་ཞིན་ན་སྡིག་པ་ཕྲ་མོ་ཚུན་ཆད་ལུ་ཡང་ཏེ་སྒྲུབ་བྱེད་བསྐྱེད་དེ་སྦེ་སྡིག་པ་འདི་ཕར་དོར། སྡིག་པ་འདི་ཕར་སྤང་འབད་འབད། ད་སྡིག་པ་སྤང་དགོ་ཟེར་དགེ་བ་སྒྲུབ་དགོ་ཟེརཝ་ད་ལུ་ད་སྡིག་པ་འདི་ག་གིས་བསགསཔ་སྨོ། སྡིག་པ་བསགས་མི་འདི་ང་བཅས་ར་གི་ལུས་ངག་ཡིད་གསུམ་ཟེར། དགེ་བ་འདི་ག་གིས་སྒྲུབ་སྨོ། དགེ་བ་སྒྲུབ་མི་འདི་ང་བཅས་ར་གི་ལུས་ངག་ཡིད་གསུམ་ཟེར། དེ་འབད་ནི་འདི་གིས་དགེ་བ་དང་སྡིག་པ་ཟེར་མི་འདི་ལུ་ཏེ་རྣམ་གཞག་ལེ་ཤ་ཅིག་ཡོད་དེ་འབད་རུང་ཚུར་བཅུད་བསྡུ་ན་ལུ་སྡིག་པ་འདི་10། དགེ་བ་འདི་10་སྦེ་བཞག་པས། ད་དང་པ་ར་ང་བཅས་ར་གི་ལུས་འདི་གིས་སྡིག་པ་ག་ཅི་ག་ཅི་བསགས་པས་ན་ཟེར་བ་ཅིན་ང་བཅས་ལུས་འདི་གིས་སེམས་ཅན་གྱི་སྲོག་གཅོད་པས། ང་བཅས་ལུས་འདི་གིས་ཨརཝ་རྐུ་ཡི། ང་བཅས་ལུས་འདི་གིས་འདོད་པ་སྤྱོད་པས། ཨ་ནི་ལུ་ལུས་ཀྱི་སྡིག་པ་མི་དགེ་བ་གསུམ་ཟེར་བཞག་པས། ད་ལུས་ཀྱི་སྡིག་པ་མི་དགེ་བ་གསུམ་འདི་ཕར་སྤང་ཞིན་ན་ལུས་འདི་གིས་དགེ་བ་གསུམ་སྒྲུབ་དགོ་པས་ད། སེམས་ཅན་གྱི་སྲོག་གཅོད་སྤང་ཞིན་ན་སེམས་ཅན་ཚེ་ཐར་བཏང་དགོ་ཟེར། ཨརཝ་རྐུ་ནི་འདི་སྤང་ཞིན་ན་སྦྱིན་པ་བཏང་དགོ་ཟེར། འདོད་པ་སྤྱོད་ནི་འདི་སྤང་ཞིན་ན་ཚུལ་ཁྲིམས་སྲུང་དགོ་ཟེར། ཨ་ནི་ལུ་ལུས་ཀྱི་དགེ་བ་གསུམ་ཟེར། དེ་བཟུམ་སྦེ་ང་བཅས་ར་གི་ངག་འདི་གིས་སྡིག་པ་མི་དགེ་བ་བཞི་བསགས་པས་ཟེར། ང་བཅས་ཁ་འདི་གིས། ད་ཁ་འདི་གིས་རྫུན་ཟེར་ཤོབ་རྐྱབ་པས་ད། ཕྲ་མ་ཟེར་རོགས་བར་ན་ལུ་དཀྲོག་ཁ་རྐྱབ་སྟེ་སྦེ་མ་མཐུནམ་བཟོ་དོ་ཡོད། ཚིག་རྩུབ་ཟེར་ཚིག་སྲ་དྲགས་ཟེར་ཚིག་རྩུབ་དྲགས་འདི་ཚུ་སླབ་སྟེ་སྦེ་རོགས་མ་དགའཝ་སྐྱེ་བཅུག་པས་ད། ངག་འཁྱལ་ཟེར་ཆོས་དང་མ་མཐུན་པའི་གི་གཡོ་སྒྱུ་གི་གཏམ་མགུ་སྐོར་གྱི་གཏམ་འདི་ཚུ་ཏེ་སྨྲ་དོ་ཡོད་པས། ཨ་ནི་ལུ་ངག་གིས་བསགས་པའི་མི་དགེ་བ་སྡིག་པ་མི་དགེ་བ་བཞི་ཟེར། རྫུན། ཕྲ་མ། ཚིག་རྩུབ། ངག་འཁྱལ་ཟེར་སླབ། ད་ངག་གི་སྡིག་པ་མི་དགེ་བ་བཞི་འདི་ཕར་སྤང་ཞིན་ན་དགེ་བ་བཞི་སྒྲུབ་དགོ་པས་ད། ཤོབ་རྐྱབ་ནི་འདི་སྤང་སྟེ་སྦེ་དྲང་པོ་སྦེ་སྨྲ་དགོ། རོགས་བར་ན་ཁོ་མ་མཐུནམ་བཟོ་ནི་གི་ཕྲ་མ་འདི་སྤང་ཞིན་ན་ཏེ་མཐུན་ལམ་བཟོ་བྱིན་དགོ། ཚིག་རྩུབ་དྲགས་འདི་སྤང་ཞིན་ན་ཚིག་སྙན་ཏོག་ཏོ་ཧན་ཏོང་ཏོ་འདི་སླབ་དགོ། ངག་འཁྱལ་ཆོས་དང་མ་མཐུན་པའི་གཏམ་འདི་བཞག་ཞིན་ན་ཆོས་དང་མཐུན་པའི་གི་གཏམ་ཏེ་ཆོས་གཏམ་བཤད་དགོ་ཟེར། ད་ཨ་ནི་ལུ་ངག་གི་དགེ་བ་བཞི་ཟེར་སླབ། ད་ང་བཅས་ར་གི་ནང་ན་གི་སེམས་འདི་གིས་སྡིག་པ་མི་དགེ་བ་གསུམ་བསགས་པས་ད། བརྣབ་སེམས་ཟེར་རོགས་ཀྱི་རྒྱུ་ནོར། རོགས་ཀྱི་བུ་གཞི། རོགས་ཀྱི་གཉེན་གྲོགས། རོགས་ཀྱི་ཏེ་ཐོབ་གོ་ས་ཨ་ནི་ཚུ་ལུ་ཆགས་སེམས་ཅིག་ཡོད། ཨ་ནི་ལུ་བརྣབ་སེམས་ཟེར་སླབ། གཞན་ལུ་གནོད་པ་བཀལ་ནི་གི་སེམས་ཅིག་ཡོད། ཨ་ནི་ལུ་གནོད་སེམས་ཟེར་སླབ། ཆོས་དང་དཀོན་མཆོག་འདི་ཚུ་ལུ་དད་པ་ལོག་སྟེ་སྦེ་ཏེ་ལོག་ལྟ་ཟེར་སླབ་ཨིན། ཨ་ནི་གསུམ་འདི་སེམས་ཀྱིས་བསགས་པའི་གི་མི་དགེ་བ་སྡིག་པ་མི་དགེ་བ་གསུམ་ཟེར། ད་སེམས་འདི་གིས་སྡིག་པ་མི་དགེ་བ་གསུམ་འདི་ཕར་སྤང་ཞིན་ན་ ཏེ་གཞན་ལུ་ཏེ་གཞན་གྱི་རྒྱུ་ནོར་གཞན་གྱི་དབང་ཚད་དེ་ཚུ་ལུ་ཆགས་པའི་གི་ཞེན་ཆགས་ཀྱི་སེམས་འདི་ཕར་སྤང་ཞིནམ་ལས་ཏེ་མ་ཆགས་པའི་གི་སེམས་ཅིག་དགོ། དེ་བཟུམ་སྦེ་གཞན་ལུ་གནོད་པའི་གི་སེམས་འདི་སྤང་ཞིནམ་ལས་གཞན་ལུ་ཕན་པའི་གི་སེམས་ཅིག་བསྐྱེད་དགོ་པས། ལོག་ལྟ་གི་སེམས་འདི་ཕར་སྤང་ཞིནམ་ལས་དད་པའི་གི་སེམས་ཅིག་ཏེ་བསྐྱེད་དགོ་ཟེར། ཡང་དག་པའི་གི་ལྟ་བ་ཅིག་འཛིན་དགོ་ཟེར། ཨ་ནི་ལུ་སེམས་ཀྱི་དགེ་བ་གསུམ་ཟེར་སླབ། ད་ཨ་ནི་འབདཝ་ད་ང་བཅས་ར་གིས་ལུས་ངག་ཡིད་གསུམ་གྱི་སྡིག་པ་མི་དགེ་བ་བཅུ་འདི་ཕར་སྤང་། ལུས་ངག་ཡིད་གསུམ་གྱི་དགེ་བ་བཅུ་འདི་བརྩོན་པ་བསྐྱེད་པའི་སྒྲུབ་ནི་འདི་སྐྱེས་བུ་ཆུང་ངུ་འདི་གི་ཏེ་སྤྱོད་པ་ཨིན་ཟེར། ད་སྐྱེས་བུ་ཆུང་ངུ་འདི་གི་ལྟ་བ་འཇིག་རྟེན་པའི་ཡང་དག་པའི་ལྟ་བ་ཟེར། སྒོམ་པ་འདི་ལས་རྒྱུ་འབྲས་སྒོམ་ནི་ཟེར། སྤྱོད་པ་འདི་དགེ་སྒྲུབ་སྡིག་སྤོང་གི་སྤྱོད་པ་ལུ་བརྩོན་ནི་ཟེར། ད་སྐྱེས་བུ་ཆུང་ངུ་ཟེར་མི་འདི་གི་གྲལ་ཁར་ཚུད་དགོ་པ་ཅིན་ལྟ་སྒོམ་སྤྱོད་པ་ཨ་ནེམ་ཅིག་ཚང་དགོ་པས། ད་ལྟ་སྒོམ་སྤྱོད་པ་ཨ་ནེམ་ཅིག་ཚང་པ་ཅིན་ཏེ་སྐྱེས་བུ་ཆུང་ངུ་འདི་གི་འབྲས་བུ་ཏེ་ག་ཅི་ཐོབ་ཨིན་ན་ཟེར་ན་འབྲས་བུ་མཐོ་རིས་ལྷ་མི་གཉིས་ཟེར། མཐོ་རིས་ལྷ་དང་མིའི་གོ་འཕང་གཉིས་འདི་ཏེ་ཨ་ནི་སྐྱེས་བུ་ཆུང་ངུ་གི་ལྟ་བ་སྒོམ་པ་སྤྱོད་པ་གསུམ་འདི་ང་བཅས་ཀྱིས་ཉམས་ལེན་འབད། དེ་གསུམ་ལུ་བརྩོན་པ་བསྐྱེད་དེ་སྦེ་སྒྲུབ་ན་ལུ་སྐྱེས་བུ་ཆུང་ངུ་གི་འབྲས་བུ་ལྷ་དང་མིའི་གོ་འཕང་འདི་ཐོབ་ཨིན་ཟེར། ཏེ་འབྲས་བུ་ལྷ་དང་མིའི་གོ་འཕང་འདི་ཏེ་ཐོབ་པ་ཙམ་ཅིག་མེན། ཡོན་ཏན་བདུན་དང་ལྡན་པའི་གི་མཐོ་རིས་ཀྱི་ལུས་རྟེན་ཅིག་ཐོབ་ཐུབ་ནུག་ཟེར། ཡོན་ཏན་བདུན་ཟེར་མི་འདི་ག་ཅི་བཟུམ་ཅིག་ཐོབ་སྨོ་ཟེར་ན། ཚེ་རིང་དེ་བཞིན་ནད་མེད་དང་། གཟུགས་དང་སྐལ་བ་བཟང་དང་རིགས། ནོར་དང་ཤེས་རབ་དག་དང་བདུན། ཡོན་ཏན་མདོ་སྡེ་དག་ལས་གསུངས་ཟེར། མཐོ་རིས་ལྷ་དང་མིའི་གོ་འཕང་ཐོབ་པ་ཙམ་ཅིག་མེན་པར་ཞིན་ན་མཐོ་རིས་ལྷ་དང་མིའི་གོ་འཕང་ཐོབ་ཞིན་ན་ཚེ་རིང་ནད་མེད་པ་ཅིག། གཟུགས་བཟང་བ་ཅིག། སྐལ་བ་བཟང་བ་ཅིག། རིགས་མཐོ་བ་ཅིག། རྒྱུ་ནོར་ལོངས་སྤྱོད་དང་ལྡན་པ་ཅིག། ཤེས་རབ་དང་ལྡན་པ་ཅིག་ཟེར། ཨ་ནི་ཡོན་ཏན་བདུན་འདི་ཚང་མི་གི་མཐོ་རིས་ལྷ་དང་མིའི་ལུས་རྟེན་ཅིག་ཐོབ་འོང་མི་ཨིན་ཟེར། ད་ཨ་ནི་སྐྱེས་བུ་ཆུང་ངུ་གི་ལྟ་སྒོམ་སྤྱོད་པ་གསུམ་ཉམས་སུ་ལེན་པའི་གི་འབྲས་བུ་འདི་ཡོན་ཏན་བདུན་དང་ལྡན་པའི་གི་མཐོ་རིས་ཀྱི་ལུས་རྟེན་ཅིག་ཐོབ་འོངམ་ཨིན་ཟེར། ད་ང་བཅས་ར་གིས་བརྟག་ཞིབ་དཔྱད་ཞིན་ན་ང་བཅས་སྐྱེས་བུ་ཆུང་ངུ་གི་གྲལ་ཚུད་ནུག་ག་མ་ཚུད་པས་ག་བརྟག་ཞིབ་དཔྱད་བལྟ་དགོ་ཟེར། བརྟག་ཞིབ་དཔྱད་བལྟཝ་ད་ལུ་ང་བཅས་སྐྱེས་བུ་ཆུང་ངུ་གི་གྲལ་ལུ་ཚུད་དགོཔ་འདྲཝ་ཅིག་འབད་བ་ཅིན་སྐྱེས་བུ་ཆུང་ངུ་གི་ལྟ་བ་སྒོམ་པ་སྤྱོད་པ་གསུམ་འདི་ང་བཅས་ལུ་ཚང་དགོ། དེ་གསུམ་ལུ་ཉམས་ལེན་འབད་དགོ། ཨ་ནི་གསུམ་ལུ་ཉམས་ལེན་འབད་དེ་གསུམ་འདི་ང་བཅས་ལུ་ཚང་པ་ཅིན་ང་བཅས་སྐྱེས་བུ་ཆུང་ངུ་ཨིན། ཏེ་ཨ་ནི་སྐྱེས་བུ་ཆུང་ངུ་ཨིནམ་འདྲཝ་ཅིག་འབད་བ་ཅིན་སྐྱེས་བུ་ཆུང་ངུ་འདི་ལས་བརྟེན་ཞིན་ན་ཚེ་ཕྱི་མ་ང་བཅས་མཐོ་རིས་ལྷ་དང་མིའི་གོ་འཕང་དེ་ཕུན་སུམ་ཚོགས་པའི་གི་ལུས་རྟེན་ཅིག་ཐོབ་ར་ཐོབ་ཚུགས་པས། ཏེ་ད་ལྟོ་ཆོས་འབད་ཡི་ཟེར་སླབ་སྟེ་སྡོད་པའི་སྐྱེས་བུ་ཆུང་ངུ་གི་ལྟ་བ་སྒོམ་པ་སྤྱོད་པའི་གི་ཉམས་ལེན་ཅིག་ར་ང་བཅས་ལུ་མེད་པ་ཅིན་ཚེ་ཕྱི་མ་ཡར་སངས་རྒྱས་ཀྱི་གོ་འཕང་ཟེར་མི་འདི་ཕར་ར་བཏང་བཞག། མཐོ་རིས་ལྷ་དང་མིའི་ལུས་རྟེན་ཅིག་ང་བཅས་ཀྱིས་ཐོབ་མི་ཚུགས་པར་འགྱོ། དེ་འབད་ནི་འདི་གིས་ཏེ་ང་བཅས་ར་གིས་ཏེ་ཨ་ནཱ་ད་ལྟོ་ནཱ་སེམས་བསྐྱེད་བཤད་པའི་གི་སྐབས་སུ་ལུ་དང་པ་ར་སྐྱེས་བུ་ཆུང་ངུ་གི་སེམས་བསྐྱེད་ཟེར་མི་འདི་ཏེ་ང་བཅས་ལུ་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། སྐྱེས་བུ་ཆུང་ངུ་གི་སེམས་བསྐྱེད་འདི་ནཱ་ལས་ཤིཝ་ནང་ལུ་མར་དམྱལ་བ་ཡི་དྭགས་དུད་འགྲོ་ཟེར་ངན་སོང་གསུམ་གྱི་གནས་ཟེར་སླབ་ཨིན། ཨ་ནི་ཁར་སྐྱེ་ཆེཝ་འདྲཝ་ཅིག་འབད་བ་ཅིན་སྡུག་བསྔལ་ཚད་མེད་པ་མྱོང་དགོ་པས། ད་ང་ཚེ་ཕྱི་མ་ངན་སོང་གསུམ་གྱི་གནས་ནང་ལུ་འདི་རྩ་ལས་ར་མ་སྐྱེཝ་ཅིག། མཐོ་རིས་ལྷ་དང་མིའི་ལུས་རྟེན་ཕུན་སུམ་ཚོགས་པ་ཅིག་ཐོབ་ཚུགསཔ་ཅིག་ག་དེ་སྦེ་ཨིན་རུང་རྩ་འགེངས་དགོ་ཟེར་ཨ་ནི་སྦེ་སེམས་ཤུགས་བསྐྱེདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ལུ་ཏེ་དེ་ལས་སྐྱེས་བུ་ཆུང་ངུ་གི་སེམས་བསྐྱེད་ཟེར་སླབ། བསམ་པ་སེམས་བསྐྱེད་ཨ་ནི་བཟུམ་ཅིག་གི་ཐོག་ལས་འབད་ཞིན་ན་ཏེ་ང་བཅས་ར་གིས་མི་ཚེ་བསྐྱལ་བ་ཅིན་ཏེ་སྐྱེས་བུ་ཆུང་ངུ་གི་གྲལ་ཚུད་པས། ཏེ་སྐྱེས་བུ་ཆུང་ངུ་གི་གྲལ་ཚུད་པ་ཅིན་ཚེ་ཕྱི་མ་མཐོ་རིས་ལྷ་དང་མིའི་གི་ལུས་རྟེན་ཏེ་ཐོབ་ཚུགས་ཟེར། ཏེ་ཨ་ནི་ཐུགས་ཁར་བཞག་ཞིན་ན་ཏེ་སྐྱེས་བུ་ཆུང་ངུ་གི་ཉམས་ལེན་ལུ་བརྩོན་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ཐབས་དེ་གི་གདམས་ངག་ནང་ལས་གོང་ལུ་བཤད་མི་དེ་གིས་སྐྱེས་བུ་ཆུང་ངུ་གི་ཉམས་ལེན་བཤདཔ་ཨིན། ད་སྐྱེས་བུ་ཆུང་ངུ་གི་ཉམས་ལེན་འདི་ཏེ་ ང་བཅས་ཀྱིས་གོ་ཞིནམ་ལས་ཆོས་སྒྲུབ་པ་པོ་རང་སྐྱེས་བུ་ཆུང་ངུ་ཅིག་གི་གྲལ་ཚུད་ནུག་ག་མ་ཚུད་པས་ག་ཟེར་བརྟག་དཔྱད་ཅིག་དཔྱད་དགོ། ད་སྐྱེས་བུ་ཆུང་ངུ་གི་ལྟ་བ་སྒོམ་པ་སྤྱོད་པ་གསུམ་འདི་རང་གིས་ཉམས་སུ་ལེན་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་རང་སྐྱེས་བུ་ཆུང་ངུ་གི་གྲལ་ལུ་ཚུདཔ་ཨིན། ད་སྐྱེས་བུ་ཆུང་ངུ་གི་ལྟ་བ་འདི་ག་ཅི་སྨོ། ཏེ་ཡང་དག་ལྟ་བ་ཟེར། ལྟ་བ་འཇིག་རྟེན་པའི་ཡང་དག་པའི་གི་ལྟ་བ་ཟེར་སླབ། ད་འཇིག་རྟེན་པའི་ཡང་དག་པའི་ལྟ་བ་ཟེར་མི་འདི་དཀོན་མཆོག་གསུམ་འདི་རང་གི་སྐྱབས་དང་མགོན་སྦེ་ཁས་ལེན་དགོ། ལས་རྒྱུ་འབྲས་འདི་ལུ་ཡིད་ཆེས། འབྲས་བུ་མཐོ་རིས་ལྷ་དང་མིའི་གོ་འཕང་འདི་ཏེ་འཇམ་ཏོང་ཏོ་སྦེ་ཐོབ་ཚུགས་དོ་ཡོད་པས། ཏེ་ཨ་ནི་སྐྱེས་བུ་ཆུང་ངུ་གི་འབྲས་བུ་འདི་མཐོ་རིས་ལྷ་མི་གི་གོ་འཕང་འདི་ཨིན་ཟེར། ཏེ་ལས་རྒྱུ་འབྲས་ལུ་ཡིད་ཆེས་བསྐྱེད། དཀོན་མཆོག་གསུམ་འདི་རང་གི་སྐྱབས་དང་མགོན་སྦེ་ཁས་ལེན་པ་ཅིན་ཏེ་སྐྱེས་བུ་ཆུང་ངུ་གི་ལྟ་བ་འདི་རང་ལུ་ཡོད་པས། ཏེ་སྐྱེས་བུ་ཆུང་ངུ་འདི་གིས་སྒོམ་ནི་ག་ཅི་སྒོམ་སྨོ་ཟེར་བ་ཅིན་ཏེ་ལས་འབྲས་སྒོམ་ཟེར། ཏེ་ལས་རྒྱུ་འབྲས་འདི་ཏེ་འཁོར་བའི་གི་རྒྱུ་འབྲས་ག་ཅི་ཨིན་ན། མྱང་འདས་ཀྱི་རྒྱུ་འབྲས་ག་ཅི་ཨིན་ན་ཟེར། ཨ་ནི་ལས་རྒྱུ་འབྲས་འདི་ལུ་ཞིབ་འཚོལ་འབད། ལས་རྒྱུ་འབྲས་འདི་ལུ་དབྱེ་ཞིབ་རྐྱབ། ལས་རྒྱུ་འབྲས་འདི་ལུ་བརྟག་ཞིབ་དཔྱད་ཞིནམ་ལས་ད་ཨ་ནི་ལས་རྒྱུ་འབྲས་འདི་ལུ་ཡིད་ཆེས་བསྐྱེད་དེ། ལས་རྒྱུ་འབྲས་ལུ་ཏེ་ཡིད་ཆེས་ཚུགསཔ་ཅིག་སྦེ་ཏེ་གོམས་འདྲིས་བཟོ་དགོ་པས། ད་སྐྱེས་བུ་ཆུང་ངུ་འདི་གི་སྤྱོད་པ་འདི་ག་ཅི་སྨོ་ཟེར་བ་ཅིན་ཏེ་དགེ་སྡིག་འཇུག་ལྡོག་སྤྱོད་པ་ཟེར། ད་སྒོམ་པའི་གི་སྐབས་སུ་ལུ་ལས་རྒྱུ་འབྲས་ཀྱི་ལུ་ཡིད་ཆེས་ཐོབ་པའི་སྒང་ལས་ཏེ་སྤྱོད་པ་ཉམས་ལེན་གྱི་སྐབས་འདི་ནང་ལུ་ཏེ་ལུས་ཀྱི་བྱ་སྤྱོད་ངག་གི་བྱ་སྤྱོད་སེམས་ཀྱི་བྱ་སྤྱོད་གསུམ་ཡོད། ད་ཨ་ནི་ལུས་ངག་ཡིད་གསུམ་གྱི་བྱ་སྤྱོད་འདི་དགེ་སྡིག་འཇུག་ལྡོག་སྤྱོད་པ་ཟེར། དགེ་བ་ལུ་ཕར་འཇུག། སྡིག་པ་ལས་ཚུར་ལྡོག། སྡིག་པ་ཕར་སྤང་། དགེ་བ་སྒྲུབ་འབད་འབད་དེ་འབད་མི་འདི་དགེ་སྡིག་འཇུག་ལྡོག་གི་སྤྱོད་པ་ཟེར་སླབ་ཨིན། སྤྱོད་པ་གཙོ་བོ་འདི་ལུས་ངག་གི་བྱ་སྤྱོད་ངན་པ་འདི་ཕར་སྤང་ནི། གནོད་པ་འདི་ཕར་སྤང་ནི། ལུས་ངག་གི་བྱ་སྤྱོད་གཞན་ལུ་ཕན་པ་འདི་ཏེ་ལུས་ངག་གི་བྱ་སྤྱོད་དགེ་བ་འདི་ལུ་འཇུག་ནི་འདི་གཙོ་བོ་སྟོན་ནི། ཨ་ནི་སྐྱེས་བུ་ཆུང་ངུ་འདི་གི་ཏེ་སྤྱོད་པ་ཉམས་ལེན་ཨིན། ད་སྐྱེས་བུ་ཆུང་ངུ་གི་ཉམས་ལེན་ལྟ་བ་འཇིག་རྟེན་པའི་ཡང་དག་པའི་ལྟ་བ་ཟེར། སྒོམ་པ་ཏེ་ལས་འབྲས་སྒོམ་ཨིན་ཟེར། སྤྱོད་པ་དགེ་སྡིག་འཇུག་ལྡོག་གི་སྤྱོད་པ། ཨ་ནི་གསུམ་འདི་ཉམས་སུ་ལེན་ཡར་སོངམ་འདྲཝ་ཅིག་འབད་བ་ང་བཅས་ར་གི་ཞབས་དྲུང་རིན་པོ་ཆེ་གི་འཁྲུངས་རབས་ཕུན་སུམ་ཚོགས་པ་ནང་ལུ་སྤྱན་རས་གཟིགས་ཀྱི་སྐུ་ཕྲེང་12ཡོད་ས་ལས་སྤྱན་རས་གཟིགས་སྐུ་ཕྲེང་དྲུག་པ་འདི་ཆོས་རྗེ་སྒམ་པོ་པ་ཟེར་ཆོས་རྗེ་ཟླ་འོད་གཞོན་ནུ་ཟེར་ཞུ་ཡི། ཆོས་རྗེ་ཟླ་འོད་གཞོན་ནུ་གིས་སྐྱེས་བུ་གསུམ་གྱི་ལམ་རིམ་མཛད་དེ་ཡོད་པའི་གི་ནང་ན་ལུ་ཏེ་སྐྱེས་བུ་ཆུང་ངུ་གི་སྐབས་སུ་ལུ་ཡང་དག་ལྟ་བ་ལས་འབྲས་སྒོམ། དགེ་སྡིག་འཇུག་ལྡོག་སྤྱོད་པ་སྟེ། འབྲས་བུ་མཐོ་རིས་ལྷ་མི་ཉིད། སྐྱེས་བུ་ཆུང་ངུ་འདུས་པ་ཡིན་ཟེར་གསུངས་ཏེ་ཡོད་པས། ད་ཨ་ནི་གི་བཤད་པ་ལྟར་དུ་ཨིན་ཟེར། ད་ད་རིས་ནཱ་ལས་ག་ཅི་བཤད་ནི་སྨོ་ཟེར་བ་ཅིན་ད་སྐྱེས་བུ་འབྲིང་གི་ཉམས་ལེན་བཤད་ནི་ཨིན། ད་ང་བཅས་ར་སྐྱེས་བུ་ཆུང་ངུ་གི་གྲལ་ཚུད་སོ་ནུག་ག། ད་སྐྱེས་བུ་ཆུང་ངུ་གི་གྲལ་ཚུད་སྐྱེས་བུ་ཆུང་ངུ་གི་ཉམས་ལེན་འབད་སྡོད་པ་ཙམ་ཅིག་གིས་མི་བཏུབ། སྐྱེས་བུ་ཆུང་ངུ་གི་ཉམས་ལེན་དེ་གིས་ཚེ་འདི་གི་ཕྱི་མ་མཐོ་རིས་ལྷ་དང་མིའི་གོ་འཕང་ཐོབ་ཚུགསཔ་ཅིག་མ་གཏོགས་གཅིག་པུ་ལུ་འཁོར་བ་འདི་སྤང་མ་ཚུགས་པས་ད། ད་འཁོར་བ་འདི་སྤང་དགོཔ་འདྲཝ་ཅིག་འབད་བ་ཅིན་སྐྱེས་བུ་འབྲིང་གི་ཉམས་ལེན་འདི་འབད་དགོ་པས་ད། ད་སྐྱེས་བུ་འབྲིང་གི་ཉམས་ལེན་ནང་ལུ་སྐྱེས་བུ་འབྲིང་འདི་ལུ་སྐྱེས་བུ་ཆུང་ངུ་བཟུམ་སྦེ་ར་སྐྱེས་བུ་འབྲིང་གི་ལྟ་བ་ཅིག། སྐྱེས་བུ་འབྲིང་གི་སྒོམ་པ་ཅིག། སྐྱེས་བུ་འབྲིང་གི་སྤྱོད་པ་ཅིག། སྐྱེས་བུ་འབྲིང་གི་ལྟ་སྒོམ་སྤྱོད་གསུམ་ཉམས་སུ་ལེན་པ་ལུ་བརྟེན་ཏེ་སྦེ་སྐྱེས་བུ་འབྲིང་གི་ཐོབ་བྱ་འབྲས་བུ་ཅིག་ཡོད། ད་ཨ་ནི་འབདཝ་ད་སྐྱེས་བུ་འབྲིང་འདི་ལུ་བཞི་སྦེ་བཞག་པས་ད། ད་སྐྱེས་བུ་འབྲིང་གི་ཉམས་ལེན་འདི་འདིའི་བགྲོད་པ་ཉན་རང་གི་ཉམས་ལེན་ཟེར། ང་བཅས་ར་ཐེག་ཆེན་ཐེག་དམན་གཉིས་སྦེ་བཞགཔ་ད་ཐེག་དམན་ཉན་ཐོས་དང་རང་རྒྱལ་འདི་ཚུ་གི་ཉམས་ལེན་ཨིན་དོ་ཡོད་པས་ད། རྒྱུ་ཨ་ནཱ་ཏེ་ཉན་རང་གི་ཉམས་ལེན་འདི་ཉམས་སུ་ལེན་པ་ལུ་བརྟེན་ཏེ་སྦེ་འདིར་བགྲོད་པ་བྱང་ཆུབ་རྣམ་པ་གཉིས་ཟེར། འབྲས་བུ་འདི་ འཁོར་བ་སྤངས་པའི་གི་ཏེ་ཉན་རང་གི་བྱང་ཆུབ་ཐར་པ་མྱ་ངན་ལས་འདས་པ་ཉན་ཐོས་དགྲ་བཅོམ་པ་ཟེར་རང་རྒྱལ་དགྲ་བཅོམ་པ་ཟེར་འཁོར་བ་སྤངས་པའི་གི་ཏེ་ཐར་པ་འདི་ཐོབ་དོ་ཡོད་པས། ད་ནི་འཁོར་བ་འདི་སྤང་དགོཔ་འདྲཝ་ཅིག་འབད་བ་ཅིན་འཁོར་བ་སྤངས་པའི་གི་མྱ་ངན་ལས་འདས་པ་ཉན་རང་གི་དགྲ་བཅོམ་པའི་གི་འབྲས་བུ་འདི་ཐོབ་དགོཔ་འདྲཝ་ཅིག་འབད་བ་ཅིན་སྐྱེས་བུ་འབྲིང་གི་ལྟ་བ་སྒོམ་པ་སྤྱོད་པ་གསུམ་འདི་ཉམས་སུ་ལེན་དགོ། ད་སྐྱེས་བུ་འབྲིང་གི་ལྟ་བ་འདི་ག་ཅི་སྨོ་ཟེར་ན་ལྟ་བ་བདག་མེད་རྟོགས་པ་ཟེར། སྒོམ་པ་ག་ཅི་སྨོ་ཟེར་ན་སྒོམ་པ་འཁོར་བའི་ཉེས་དམིགས་ཤེས་པ་ཟེར། སྐྱེས་བུ་འབྲིང་གི་སྤྱོད་པ་ཉམས་ལེན་འདི་ག་ཅི་སྨོ་ཟེར་ན་སྤྱོད་པ་བསླབ་པ་གསུམ་ལ་ཞུགས་པ་ཟེར། ཨ་ནི་སྐྱེས་བུ་འབྲིང་འདི་གི་ལྟ་བ་སྒོམ་པ་སྤྱོད་པ་གསུམ་སྦེ་བཞག་པས། ད་སྐྱེས་བུ་འབྲིང་གི་ལྟ་བ་འདི་བདག་མེད་རྟོགས་པ་ཟེར་ན་དང་པ་ར་ང་བཅས་ཀྱིས་བདག་ཟེར་མི་འདི་ཏེ་ངོས་འཛིན་དགོ་པས། ད་བདག་ཟེར་མི་འདི་ག་ཅི་སྨོ་ཟེར་ན་ད་ལྟོ་ང་ཟེར། ཏེ་ང་ང་ཟེར་ང་བཅས་ར་གི་འཛིན་པ་ཅིག་ཡོད། ད་ང་ཟ་དགོ། ང་འཐུང་དགོ། ང་གྱོན་དགོ། ང་དྲག་དགོ། ང་ང་ར་ར་ཨིན་ཟེར་ཨ་ནི་གི་ལྟ་བ་ཅིག་ཡོདཔ། ཨ་ནི་ལུ་བདག་ཟེར་སླབ་ཨིན། ཕྱི་རོལ་མུ་སྟེགས་པ་འདི་ཚུ་གིས་འབད་ན་ཨ་ནི་ང་ཟེར་མི་འདི་བདག་ཟེར་མི་འདི་བདེན་པར་གྲུབ་སྟེ་ཡོད་ཟེར། རྟག་པ་ཨིན་ཟེར་ཨ་ནི་སྦེ་འཛིན་དོ་ཡོད། ཨ་ནི་བདག་ཟེར་མི་འདི་མེན་ཟེར། བདག་ཟེར་མི་འདི་བདེན་པར་མ་གྲུབ་ཟེར། ཏེ་ཨ་ནི་ཕར་བཤིག་མ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ག་དེ་སྦེ་རྐྱབ་སྟེ་འབད་ས་ཅི་རུང་ཐབས་ཤེས་ག་ཅི་སྟོན་ཏེ་འབད་ས་ཅི་རུང་འཁོར་བ་འདི་སྤང་ར་མི་ཚུགས། འཁོར་བ་འཁོར་བའི་རྒྱུ་ངོ་མ་འདི་ཨ་ནི་བདག་ཏུ་འཛིན་པའི་གི་ལྟ་བ་འདི་ཨིན། བདག་ཏུ་འཛིན་པའི་ལྟ་བ་ཟེར་ང་ང་ཟེར་བའི་གི་ལྟ་བ་འདི། ཨ་ནི་ང་བཅས་ར་ཆ་ཁྱབ་ལུ་སྐྱོན་ག་ར་ཨ་ནི་ལས་བརྟེན་ཞིནམ་ལས་འོང་དོ་ཡོད་པས། ད་ང་བདག་ཟེར་མི་འདི་གིས་དང་པ་ར་ང་ཟེར་མི་འདི་ཡོད་ཟེར་མནོ་བསམ་བཏང་། ཏེ་ང་ཟེར་མི་འདི་ཡོད་ཟེར་མནོ་བསམ་བཏང་སྟེ་སྦེ་ཏེ་ང་བདེན་པར་གྲུབ་པ་བཟུང་སྡོད་དཔ་འདྲཝ་ཅིག་འབད་བ་ཅིན་དེ་ལས་ངེ་གི་ཟེར་སྒང་ལས་ཏེ་རང་དང་མཐུན་མི་གི་ཕྱོགས་རང་གི་གཉེན་ཉེ་དུ་སྤུན་སྤུན་ཆ་ལྟ་ལྟོ་ཚང་གྲོགས་མཛའ་བཤེས་འདི་ཚུ་ལུ་ཆགས་པ་དང་ཞེན་པ་འདི་འོང་མི་ད། ངེ་གི་ཟེར་ངེ་གི་གཉེན་ཨིན། ངེ་གི་གྲོགས་ཨིན། ངེ་གི་འཆམ་མཐུན་ཨིན་ཟེར་གཉེན་གྱི་ཕྱོགས་ལུ་ཏེ་དེ་ལས་ཞེན་ཆགས་འདི་ཏེ་ཆགས་པ་འདི་འོང་དོ་ཡོད། ད་དེ་ལས་ང་ཟེར་མི་འདི་ཡོད་ཟེར་བདེན་པར་བཟུང་སྡོད་པའི་སྒང་ལས་ཏེ་དེ་ལས་རང་དང་རང་གི་གཉེན་གྱི་ཕྱོགས་འདི་ཚུ་དང་མ་མཐུན་མི་གི་གཞན་ཕྱོགས་འདི་ཚུ་ལུ་སྡང་མི། ཁོ་ངེ་གི་བྱམས་ཆེན་ཨིན། ཁོང་ངེ་གི་གཉེན་ཏེ་ཉེ་དུ་འདི་ཚུ་དང་མི་མཐུན། གྲོགས་མཛའ་བཤེས་འདི་ཚུ་དང་ཏེ་མ་འཆམ་ཨིན་ཟེར་སྒང་ལས་གཞན་གྱི་ཕྱོགས་ལུ་སྡང་འགྱོ་དོ་ཡོད་པས། ད་ནཱ་འཁོར་བ་འཁོར་བའི་གི་རྒྱུ་གཙོ་བོ་ཆགས་སྡང་གཉིས་འདི་ཏེ་ཨ་ནི་ང་ཟེར་མི་འདི་ལུ་བརྟེན་ཞིནམ་ལས་སྦེ་བྱུང་མི་ད། ཏེ་ད་ལྟོ་ང་བཅས་ར་ལས་ངན་པ་ཏེ་གཡོ་སྒྱུ་མགུ་སྐོར་ངན་ལྷད་འདི་ཚུ་ག་ར་རྒྱུ་ཨ་ནི་ལས་བརྟེན་ཞིནམ་ལས་བྱུང་དོ་བ། ང་རོགས་ཀྱི་སྦུག་ལུ་དྲགཔ་སྦེ། ང་རོགས་ཀྱི་སྦུག་ལུ་ཕྱུགཔོ་སྦེ། ང་རོགས་ཀྱི་སྦུག་ལུ་གོ་ས་གོ་གནས་མཐོ་ཤོས་སྦེ། ང་ག་བ་ཡང་ཏེ་དབང་ཚད་ཆེ་དྲགས་ཅིག་སྦེ་སྡོད་དགོ་ཟེར་བའི་གི་ང་ཟེར་མི་གི་ལྟ་བ་འདི་ཡོད་པའི་སྒང་ལས་ད་ཨ་ནི་ང་ར་འཛིན་པའི་གི་ལྟ་བ་བདེན་འཛིན་འདི་གིས་འབད་ཞིནམ་ལས་ཏེ་དེ་ལས་ང་མཐོ་དྲགས། ང་དྲག་ཤོས། ང་ཏེ་དེ་ལས་དབང་ཚད་ཆེ་དྲགས། ང་རྒྱུ་སྟོབས་ཆེ་དྲགས། ཨ་ནི་མནོ་བསམ་བཏང་འགྱོ་བའི་སྒང་ལས་ཏེ་དེ་ལས་ད་གཡོ་སྒྱུ་ཡང་དེ་གིས་འབད་དགོ། མགུ་སྐོར་ཡང་དེ་གིས་འབད་དགོ། ཏེ་དེ་ལས་དབང་ཚད་ཅིག་ལེན་དགོ་པའི་སྒང་ལས་ཏེ་གཞན་བྱེ་མ་རྐྱབ་དགོ། གཞན་ཕམ་དགོ། ཏེ་རང་རྒྱལ་དགོ། ཏེ་དེ་ཚུ་ག་ར་ཨ་ནི་ང་ང་ཟེར་མི་གི་ལྟ་བ་ཏེ་དེ་ལས་འདི་ལུ་བརྟེན་ཞིནམ་ལས་སྦེ་བྱུངམ་ཨིན། ད་ཨ་ནི་གི་ངར་འཛིན་པའི་གི་ལྟ་བ་འདི་ང་བཅས་ཀྱིས་ཕར་བཤིག་སྟེ་སྦེ་མ་བཏངམ་འདྲཝ་ཅིག་འབད་བ་ཅིན་ཏེ་ང་བདེན་པར་གྲུབ་པ་མ་རྟོགསཔ་འདྲཝ་ཅིག་འབད་བ་ཅིན་ཏེ་ངར་འཛིན་པའི་གི་ལྟ་བ་ཏེ་བདག་ཏུ་འཛིན་པའི་གི་ལྟ་བ་དེ་ལས་བརྟེན་ཞིནམ་ལས་ཏེ་རང་ཕྱོགས་ལུ་ཆགས་གཞན་ཕྱོགས་ལུ་སྡང་ནི་གི་ཆགས་སྡང་དེ་ཏེ་རྒྱུ་ཨ་ནི་ལས་བརྟེན་ཞིནམ་ལས་འོངམ་ཨིན་ཟེར། དེ་ལས་ཨ་ནི་རྒྱུ་ཆགས་སྡང་གཉིས་འདི་གིས་ཏེ་དེ་ལས་སེམས་ཅན་འཁོར་བ་ནང་འཁོར་ཏེ་སྦེ་འཁོར་བ་ལས་ནམ་ཡང་གྲོལ་མ་ཚུགས་པས། ད་ཨ་ནི་འབད་ནི་འདི་གིས་ང་ཟེར་མི་འདི་བདག་ཟེར་མི་འདི་ཏེ་དེ་ལས་སྐྱོན་སྦོམ་ཤོས་ཅིག་ཨིན་ཟེར། དང་པ་ར་ད་ ད་ནི་ང་ཟེར་མི་འདི་འཁོར་བ་འཁོར་བའི་རྒྱུ་དེ་འདི་ཨིན་པས། ང་ང་ཟེར་མི་གི་བདག་ཏུ་འཛིན་པའི་གི་ལྟ་བ་འདི་ཏེ་ཆགས་སྡང་གི་རྩ་བ་དེ་འདི་ཨིན་པས། ངན་ལྷད་དང་གཡོ་སྒྱུ་ཏེ་སྡིག་པ་སྐྱེ་བ་དང་ཚེ་རབས་ཐམས་ཅད་དུ་ཏེ་འཁོར་བ་དང་ངན་སོང་གི་སྡུག་བསྔལ་མྱོང་ནི་གི་རྒྱུ་ལས་ངན་པ་བསགས་པའི་གི་ཏེ་སེམས་འདི་ཨ་ནི་བདག་ཏུ་འཛིན་པའི་གི་ལྟ་བ་འདི་ཨིན་མས་ཟེར། ད་ཁོ་སྐྱོན་སྦོམ་ཅིག་སྦེ་ང་བཅས་ཀྱིས་ཧ་གོ་དགོ་པས། ད་སྐྱོན་སྦོམ་ཅིག་སྦེ་ཧ་གོ་ཞིནམ་ལས་ད་ང་ཟེར་མི་འདི་ཡོད་ག་ཟེར་ཏེ་ཚུར་ད་བརྟག་ཞིབ་དཔྱད་དེ་སྦེ་བལྟ་དགོ། ད་ཨ་ནི་ཚུར་ད་བརྟག་ཞིབ་དཔྱད་དེ་སྦེ་བལྟཝ་ད་ང་འདི་འཚོལ་བ་འདྲཝ་ཅིག་འབད་བ་ཅིན་འཚོལ་མི་ཐོབ། ད་འཚོལ་མ་ཐོབ་མི་འདི་ག་ཅི་སྦེ་སྨོ། ང་ཟེར་མི་འདི་མེད་པ་ལས་བརྟེན་ཏེ་ཨིན། ང་འདི་ཡོད་པ་ཅིན་འཚོལ་ཐོབ། དཔེ་ཅིག་བཞག་པ་ཅིན་ཕར་ཏེ་ཁྱིམ་གྱི་ཡར་ལས་ཕར་གྱི་གདུང་འདི་ཚུ་ཡར་བཏེགས་ཏེ་སྦེ་སྡོད་པའི་གི་གདུང་ཤིང་མར་ལས་ཤིང་ཅིག་ཡོད། ཨ་ནི་ལུ་ཏེ་ཀ་བ་ཟེར་མི་འདི་ཨ་ནི་ཡར་གདུང་འདེགས་མི་གི་ཏེ་དེ་ལས་ཤིང་དུམ་འདི་ལུ་ཀཝ་ཟེར་བཏགས་བཞག་བཞགཔ་ཨིན། ད་ཏེ་ཀཝ་འདི་འཚོལ་འདྲཝ་ཅིག་འབད་བ་ཅིན་ཡ་ཀཝ་ཡོད་ག་ཟེར་འཚོལ་བ་ཅིན་ཏེ་ད་ལྟོ་ང་བཅས་ཀྱིས་ཏེ་ཀཝ་ཟེར་མི་ཅིག་ཡོད་ཟེར་ཡར་གདུང་འདེགས་མི་ཅིག་ཨིན་ཟེར་མནོ་བསམ་བཏང་། ད་ཀཝ་འདི་བདེན་པར་གྲུབ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཀཝ་འདི་གྱི་ཅུང་གིས་བརྫམ། ཏེ་དེ་ལས་མེ་སྤར་ཏེ་སྦེ་བཏང་མི་སྒང་ལས་ཏེ་དེ་ལས་ཀཝ་ག་ཏེ་འདུག་གོ། ཀཝ་བདེན་བདེན་གྲུབ་གྲུབ་མེད་པ་དེ། དཔེ་ཨ་ནི་གི་འགྲོས་བཟུམ་སྦེ་ད་ལྟོ་ང་ཟེར་མི་འདི་ཡོད་ག་ཟེར། བདག་ཟེར་མི་འདི་ཡོད་ག་ཟེར་ན་ཡོད་ཟེར། སྐྱེས་ཟེར་ན་ཨ་ནཱ་ཟེར་ང་བཅས་ར་གིས་ཚུར་ཕུང་པོ་འདི་གིས་ཚུར་སྟོན་དོ་ཡོད་པས། ད་ཏེ་ཕུང་པོ་འདི་ལུ་གཟུགས་ཚོར་བ་འདུ་ཤེས་འདུ་བྱེད་རྣམ་ཤེས་ཟེར་ཕུང་པོ་འདི་ཕར་དབྱེ་བ་ཅིན་ཕུང་པོ་འདི་ལྔ་ཨིན། ཨ་ནི་ཕུང་པོ་ལྔ་འདི་ནང་ལུ་ཏེ་ང་འདི་ཡོད་ག་ཟེར་ཚུར་བལྟཝ་འདྲཝ་ཅིག་འབད་བ་ཅིན་ཏེ་དེ་ལས་ང་འདི་ཕུང་པོ་ལྔ་འདི་དང་གཅིག་ཁར་ལུ་གཅིག་སྦེ་མེད། ཐ་དད་སྦེ་མེད། རྟེན་དང་བརྟེན་པ་སྦེ། ཏེ་ང་ཟེར་མི་འདི་ད་འཚོལ་མ་ཐོབ་པས། ད་ཨ་ནི་འབདཝ་ད་ལུ་ང་ཟེར་མི་འདི་ད་ཕུང་པོ་འདི་ལུ་གཟུགས་ཀྱི་ཕུང་པོ་འདི་ང་ཨིན་ཟེར་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་གཟུགས་ཀྱི་ཕུང་པོ་འདི་ནམ་ཅིག་ཚེ་ཏེ་དེ་ལས་ང་བཅས་ར་ལོ་དང་ན་ཚོད་འདི་རྒས་འཆི་སྲོག་ལུ་ཐུག་པའི་སྒང་ལས་ཏེ་གཟུགས་འདི་ཤི་བའི་གི་རོ་ཅིག་ལུ་འགྱུར། ཏེ་མེ་བཏང་སྟེ་ཐལཝ་འདི་ཆགས་ཆུ་ནང་བཏབ་པའི་སྒང་ལས་ཏེ་གཟུགས་ཤིག་ཟེར་མི་འདི་གྲུབ་གྲུབ་ཅིག་མེད་པ་ཏེ་དེ་སྒང་ལས་སྐྱེས་ང་ང་བཅས་ར་གིས་ང་ཏེ་རོགས་ཀྱི་གདོང་ཁ་ལུ་ཏེ་ལེགས་ཤོམ་ཅིག་སྦེ་སྟོན་དགོ་ཟེར། ད་ལྟོ་ཅི་བྱེད་ཕངས་ཕངས་སྦེ་ཆུང་ཆུང་བཟོ་བཟོ་བཞེས་སྒོ་བྱིན་སྦེ་སྦེ་ཨ་ནི་ཚུན་ཚོད་དང་ཚེ་ཐག་ཐགཔ་འདི་ནམ་ཅིག་ཚེ་ཏེ་དེ་ལས་ཐལཝ་ཅིག་ལུ་འགྱུར། ཏེ་ཆུ་ནང་བཏབ་པའི་སྒང་ལས་རྫོགས་འགྱོ་མི་དགོ། ཨ་ནི་བཟུམ་འབདཝ་ད་ང་ཟེར་མི་འདི་ང་བཅས་ར་གི་སེམས་ཀྱི་རྣམ་རྟོག་གིས་བདེན་གྲུབ་ཡོད་ཟེར་མནོ་འཛིན་དཔ་མ་གཏོགས་གཅིག་པུ་ལུ་ནཱ་ཐེབས་སྦེ་བརྟག་ཞིབ་རྐྱབ་འདྲཝ་ཅིག་འབད་བ་ཅིན་ང་ཟེར་མི་འདི་བདེན་པར་གྲུབ་པ་ག་ནི་ཡང་མེད། ང་བཅས་ཀྱིས་ཡ་ད་ལྟོ་ང་ཟེར་མི་ཅིག་ཡོད་ཟེར་མནོ་བསམ་བཏང་། ཁོ་ངེ་གི་གཉེན་ཨིན་ཟེར་ཁོ་ངེ་གི་དགྲ་ཨིན་ཟེར་མནོ་བསམ་བཏང་། ནམ་ཅིག་ཏེ་དེ་ལས་ཤི་བའི་གི་ཚེ་ལས་ཏེ་རང་གི་གཉེན་ཟེར་མི་འདི་ཏེ་མེད། རང་གི་དགྲ་ཟེར་མི་འདི་མ་གྲུབ་པས་གོ་ཤིག། སྐྱེ་བ་ཕྱི་མ་ཅིག་ལེན་འོང་མི་སྒང་ལས་ཏེ་ད་ལྟོ་གི་གཉེན་འདི་གཉེན་སྦེ་མི་འོང་། ད་ལྟོ་གི་དགྲ་འདི་དགྲ་སྦེ་མི་འོང་། ད་ཨ་ནཱ་དགྲ་དང་གཉེན་ཟེར་མི་འདི་ད་ལྟོ་ང་ཟེར་མི་ཅིག་ཡོད་ཟེར་ཨ་ནི་སྦེ་མནོ་བསམ་བཏང་མི་གི་སེམས་ཀྱི་རྣམ་རྟོག་དེ་གིས་འབད་ཞིན་ན་ཏེ་དེ་ལས་དགྲ་དང་གཉེན་ཟེར་མི་འདི་དེ་སྦེ་ཐོན་འོང་མི་མེན་ན། ཨ་ནི་འབདཝ་ད་ལུ་ང་ཟེར་མི་འདི་བདེན་པར་མ་གྲུབ་པས་ཟེར། བདག་ཟེར་མི་འདི་བདེན་པར་གྲུབ་པ་མིན་འདུག་ཟེར། ཨ་ནི་ང་མ་གྲུབ་པ་ཤེས་པའི་གི་ལྟ་བ་འདི་ལུ་ལྟ་བ་བདག་མེད་རྟོགས་པ་ཟེར་སླབ་ཨིན། ཨ་ནི་སྐྱེས་བུ་འབྲིང་གི་ལྟ་བ་འདི་ཨ་ནི་ཨིན། ད་སྐྱེས་བུ་འབྲིང་ཅིག་ཨིན་དགོ་པ་ཅིན་སེམས་འདི་གིས་ཨ་ནཱ་ང་ཟེར་མི་འདི་བདེན་པར་མ་གྲུབ་ཟེར་ཐག་བཅད་ཅི་ཡིད་ཆེས་ཅི་ཏེ་ངེས་ཤེས་ཅིག་ཐོབ་དགོ་ཟེར། ད་གཉིས་པ་སྐྱེས་བུ་འབྲིང་འདི་གིས་ད་སྒོམ་ནི་ག་ཅི་སྒོམ་ནི་ན་ཟེར་ན་ཉེས་དམིགས་སྒོམ་ཟེར། འཁོར་བའི་ཉེས་དམིགས་སྒོམ་དགོ་ཟེར། ད་ཨ་ནི་འཁོར་བའི་ཉེས་དམིགས་སྒོམ་ཟེར་མདོར་བསྟན་མི་ད། ད་འཁོར་བའི་ཉེས་དམིགས་ག་དེ་སྦེ་སྒོམ་ན་ཟེར་ན་རྒྱས་བཤད་ནང་ལུ་དལ་འབྱོར་རྙེད་པར་དཀའ་བ་བསམ་པ་ཟེར་མི་ལུས་ཐོབ་པ་དཀའ་བའི་གི་ཚུལ་ལུ་བསམ་བློ་བཏང་ཞིན་ན་སྒོམ་ནི། འཆི་བ་མི་རྟག་པ་བསྒོམ་པ་ཟེར་ང་བཅས་ར་གི་ཚེ་སྲོག་འདི་ཏེ་མི་རྟག་པ་ཨིན་ཟེར་ཨ་ནི་གི་ཐོག་ལུ་ཞིབ་འཚོལ་འབད་ཞིན་ན་སྒོམ་ནི། འཁོར་བ་སྡུག་བསྔལ་དུ་ལྟ་བ་ཟེར་ཁམས་གསུམ་འཁོར་བ་འདི་སྡུག་བསྔལ་གྱི་གནས་ཨིན་པ། ཁམས་གསུམ་འཁོར་བའི་ཉེས་དམིགས་ལུ་བརྟག་ཞིབ་དཔྱད་དེ་སྦེ་སྒོམ་ནི། མྱང་འདས་ཀྱི་ཕན་ཡོན་ལ་འདུན་པ་ཟེར་འཁོར་བ་སྤངས་པའི་གི་མྱ་ངན་ལས་འདས་པའི་གི་ཡོན་ཏན་མྱ་ངན་ལས་འདས་པའི་གི་ཕན་ཡོན་ལུ་བསམ་བློ་བཏང་ཞིན་ན་སྦེ་བཏང་ཞིན་ན་སྒོམ་ནི་ཅིག་ཡོད། ཨ་ནི་འཁོར་བའི་ཉེས་དམིགས་སྒོམ་ཚུལ་ཏེ་ དེ་སྦེ་སྒོམ་དགོ་ཟེར། ད་ཁོ་རའི་ཉིད་མི་སྒོམ་ན་ལུ་དང་པ་ར་དལ་འབྱོར་རྙེད་པར་དཀའ་བ་སྒོམ་པ་ཟེར་མི་འདི་སྨོ། དལ་འབྱོར་རྙེད་པར་དཀའ་བའི་ཚུལ་ལུ་བསམ་པ་ཟེར། ད་དེ་གོང་ལུ་ཏེ་རྟེན་མི་ལུས་རིན་ཆེན་བཤད་པའི་གི་སྐབས་སུ་ལུ་ཡང་ཏེ་ཚར་གཅིག་ཏེ་བཤད་དེ་ཕུལ་སོང་སྨོ། སྤྱིར་བཏང་ང་བཅས་ར་ནཱ་འཁོར་བ་ནང་སྐྱེ་བའི་གི་སྐབས་སུ་ལུ་ཏེ་འགྲོ་བ་རིགས་དྲུག་གི་གནས་དྲུག། ཏེ་འཁོར་བ་ནང་ལུ་འགྲོ་བ་རིགས་དྲུག་གི་གནས་དྲུག་ནང་ལུ་དམ་པའི་ཆོས་འབད་བ་ལུ་མ་ཁོམ་པའི་གི་སྐྱེ་བོ་འདི་མི་ཁོམ་པའི་གི་གནས་བརྒྱད་ཟེར། ད་ཨ་ནི་མི་ཁོམ་པའི་གི་གནས་བརྒྱད་ག་ཏེ་ལུ་སྐྱེས་ཏེ་འབད་ས་ཅི་རུང་དམ་པའི་ཆོས་འབད་བ་ལུ་མི་ཁོམ། དེ་མི་དལ་བ་ཨིན་ཟེར། ཏེ་མི་ཁོམ་པའི་གནས་བརྒྱད་སྤངས་ཏེ་སྦེ་མི་ཁོམ་པའི་གནས་བརྒྱད་ལས་ཐར་སོང་མི་འདི་དམ་པའི་ཆོས་འབད་བ་ལུ་ཁོམ་ནི་འདི་གིས་དལ་བ་ཟེར། ད་དམ་པའི་ཆོས་འབད་ནི་གི་མཐུན་རྐྱེན་འབྱོར་པ་10་འབད་མི་ཅིག་ཨ་ནི་མི་ཁོམ་པའི་གནས་བརྒྱད་ཀྱི་སྐྱེ་བོ་ག་ཅི་ར་ལེན་ཏེ་འབད་ས་ཅི་རུང་དེ་ལུ་ཆོས་འབད་ནི་གི་མཐུན་རྐྱེན་འབྱོར་པ་10་འདི་མེདཔ་འགྱོ། ད་ལྟོ་ང་བཅས་ར་མིའི་ལུས་འདི་ལུ་ཏེ་ཆོས་སྒྲུབ་ནི་གི་མཐུན་རྐྱེན་འབྱོར་པ་10་འདི་ཚང་སྟེ་ཡོད་པས། ད་དེ་འབད་ནི་འདི་གིས་བྱང་ཆུབ་སེམས་དཔའི་སྤྱོད་འཇུག་ནང་ལུ་དལ་འབྱོར་འདི་ཉིད་རྙེད་པ་ཤིན་ཏུ་དཀའ་ཟེར། དལ་འབྱོར་གྱི་ཆོས་དལ་བ་བརྒྱད། ཆོས་འབད་བ་ལུ་དལ་ཁོམ་ཡོད་པའི་གི་དལ་བ་བརྒྱད། ཆོས་འབད་ནི་གི་མཐུན་རྐྱེན་འབྱོར་པ་10་ཚང་མི་འདི་ལུ་དལ་འབྱོར་ཟེར་སླབ། ཨ་ནི་ཆོས་འབད་ནི་གི་ད་མི་ཁོམ་པའི་གནས་བརྒྱད་ལས་བྲལ། མཐུན་རྐྱེན་འབྱོར་པ་10་ཚང་བའི་གི་ཆོས་18་ཚང་མི་གི་མིའི་གི་ལུས་རྟེན་འདི་རྙེད་པ་ཤིན་ཏུ་དཀའ། ཐོབ་པ་དཀའ་ཟེར་ཏེ་བྱང་ཆུབ་སེམས་དཔའི་སྤྱོད་འཇུག་ནང་དེ་སྦེ་གསུངས་ཏེ་ཡོད་ཟེར། ད་ལྟ་ང་བཅས་ར་དབང་པོ་ལྔ་ལུ་སྐྱོན་ནི་ཡང་མ་ཞུགས། སྡོམ་པ་གསུམ་གྱི་རྟེན་དུ་རུང་བའི་གི་མིའི་ལུས་འདི་ཐོབ་སྟེ་ཡོད་མི་འདི་ཁ་རྗེ་གིས་སྦེ་སྟབས་ལེགས་སྟེས་དབང་གིས་སྦེ་ཐོབ་ཐོབ་རྩ་ལས་ར་མེད་ཟེར། ད་ལྟ་ང་བཅས་ཀྱིས་ཆོས་འབད་ནི་གི་མཐུན་རྐྱེན་ཚང་མི་གི་མིའི་ལུས་འདི་ཚེ་སྔ་མ་ང་བཅས་ཚོགས་དཔག་ཏུ་མེད་པ་ཅིག་བསགས། དཀའ་ལས་དཔག་ཏུ་མེད་པ་ཅིག་རྐྱབ་སྟེ་སྦེ་ཏེ་རྒྱུ་ཚོགས་དེ་ཚུ་ལུ་བརྟེན་ཏེ་སྦེ་ད་ལྟ་མིའི་ལུས་རྟེན་འདི་ཐོབ་ཐོབ་ཨིན་ཟེར། ཐོབ་པ་དཀའ་བའི་གི་མིའི་ལུས་རྟེན་འདི་ད་ལྟོ་ང་བཅས་ཀྱིས་ཐོབ་ཚར་ཡི། ཨ་ནི་ཐོབ་པའི་གི་སྐབས་འདི་ནང་ལུ་དམ་པའི་ཆོས་ཅིག་མ་འབད་བ་ཅིན་ཏེ་ཆོས་འདི་ཕྱི་བཤོལ་འབད་དེ་སྦེ་ལོག་སྒྲུབ་ད་ནི་ཟེར་བཞགཔ་འདྲཝ་ཅིག་འབད་བ་ཅིན་དེ་ཅིག་གི་བར་ན་ང་བཅས་ར་ཏེ་ཕྱིའི་སྲོག་ལུ་ཐུག་སྟེ་སྦེ་ཤི་སོཔ་འདྲཝ་ཅིག་འབད་བ་ཅིན་ད་དེ་ཕན་ཆད་མི་ཁོམ་པའི་གནས་བརྒྱད་གང་རུང་དུ་སྐྱེས་ཏེ་སྦེ་ཤི་ན་ཏེ་ང་བཅས་ཀྱིས་ཆོས་འབད་ནི་གི་གོ་སྐབས་འདི་རྩ་ལས་ར་མི་ཐོབ་ཟེར། ཏེ་མི་ཁོམ་པའི་གནས་བརྒྱད་ཚུ་ནང་སྐྱེ་ཆོག་འདྲཝ་ཅིག་འབད་བ་ཅིན་ཏེ་སྡུག་བསྔལ་མ་གཏོགས་གཅིག་པུ་ལུ་བདེ་བ་རྩ་ལས་ར་མེད་ཟེར། བྱང་ཆུབ་སེམས་དཔའི་སྤྱོད་འཇུག་ནང་ལུ་ཡང་གལ་ཏེ་འདི་ལ་ཕན་པ་མ་བསྒྲུབས་ན། ཕྱི་ནས་ཡང་དག་འབྱོར་པ་ག་ལ་འགྱུར་ཟེར། ད་ལྟ་ང་བཅས་ཚེ་སྔ་མའི་གི་ཚོགས་བསགས་སྒྲིབ་སྦྱང་ལས་བརྟེན་ཏེ་སྦེ་ཐོབ་པའི་གི་དལ་འབྱོར་མིའི་ལུས་རྟེན་འདི་ཐོབ་པའི་གི་སྐབས་འདི་ནང་ལུ་མི་ལུས་ཆུད་ཟོས་མ་བཏང་། མི་ལུས་བར་དོ་མ་བཏང་མ་ཕན་པ་དམ་པའི་ཆོས་ཅིག་སྒྲུབ་དགོ་ཟེར། དེ་མ་སྒྲུབ་འདྲཝ་ཅིག་འབད་བ་ཅིན་ད་དེ་ཕྱིན་ཆད་ཏེ་དེ་བཟུམ་མའི་གི་མིའི་ལུས་རྟེན་ཅིག་ག་ཏེ་ཐོབ་ཚུགས་ནི། ཐོབ་ར་མི་ཚུགས། ད་ཨ་ནི་ཐོབ་པའི་སྒང་ལས་མི་ལུས་འདི་ཆུད་ཟོས་བཏང་མ་ད་ཟེར་རྒྱ་གར་ནང་གི་སློབ་དཔོན་ཞི་བ་ལྷ་གིས་ཏེ་ང་བཅས་ར་ལུ་བསྐུལ་མ་ཨ་ནི་སྦེ་གསུངས་ཏེ་ཡོད་པས། ད་ཨ་ནི་གི་འཁོར་བའི་ཉེས་དམིགས་སྒོམ་ཚུལ་འདི་ལུ་ཏེ་བཞི་ཡོད་པའི་གི་ནང་ན་ལས་ཏེ་དང་པ་དལ་འབྱོར་རྙེད་པར་དཀའ་བ་བསམ་པ་ཟེར། ད་ཨ་ནི་དལ་འབྱོར་རྙེད་པར་དཀའ་བའི་གི་ཚུལ་འདི་ང་བཅས་ར་གི་རྣམ་ཅོ་ཁར་གོ་ཞིན་ན་ཏེ་དེ་སྦེ་བཞག་ནི་མེན་པར་ཞིན་ན་སེམས་ལུ་བསམ་བློ་དང་ཞིབ་འཚོལ་སྦེ་ཡང་ནས་ཡང་དུ་སྒོམ་དགོ། ད་ཨ་ནི་དལ་འབྱོར་རྙེད་པར་དཀའ་བའི་ཚུལ་སྒོམ་ཚུལ་འདི་ལུ་སངས་རྒྱས་ཀྱི་མདོ་ནང་ལུ་རྒྱུ་དཔེ་གྲངས་ངོ་བོ་ཟེར་ཏེ་ལེ་ཤ་ཅིག་བཤད་དེ་སྦེ་བཞག་ཡི། ད་ཨ་ནི་ཚུ་གི་ཐོག་ལུ་སྦེ་བསམ་བློ་བཏང་དགོ་པས། ད་ཏེ་རྒྱུ་ཡི་སྒོ་ལས་མི་ལུས་ཐོབ་པ་ག་ཅི་སྦེ་དཀའ་ཡི་ན་ཟེར། མི་ལུས་ཐོབ་པའི་གི་རྒྱུ་ཅིག་ཡོད། ད་ཨ་ནི་རྒྱུ་ཚུལ་ཁྲིམས་རྣམ་པར་དག་པས་གཞི་བཟུང་། སྨོན་ལམ་དྲི་མ་མེད་པས་མཚམས་སྦྱར། སྦྱིན་སོགས་ཕར་ཕྱིན་དྲུག་གི་ཚོགས་བསགས་ཟེར། ད་ཨ་ནི་རྒྱུ་གསུམ་འདི་ཏེ་འབད་མི་མེདཔ་ལས་བརྟེན་ཏེ་སྦེ་མི་ལུས་ཐོབ་པ་ལཱ་ཁག་ཡོད་ཟེར། ད་ཨ་ནི་གི་ཐོག་ལུ་བཞག་སྟེ་སྦེ་ཞིབ་འཚོལ་སྦེ་སྒོམ་ནི་ཨིན། དཔེ་བཟུམ་ཅིག་འབད་ས་ཅིག་རུང་སངས་རྒྱས་ཀྱི་མདོ་ནང་ལུ་ཏེ་མི་ལུས་ཐོབ་པ་དཀའ་བའི་གི་དཔེ་ལེ་ཤ་ཅིག་བཤད་བཤདཔ་ཡོད། དེ་གི་ནང་ལས་གཅིག་བཟུམ་ཅིག་འབད་བ་ཅིན་དཔེར་ན་འཇིག་རྟེན་གྱི་ཁམས་འདི་བཟུམ་ཅིག་ག་ར་རྒྱ་མཚོ་གིས་གང་ཡོད་པའི་གི་ཞྭ་མོ་ལུ་འབད་རུང་སྦེ་མིག་ཏོ་ཞརཝ་ཅིག་ལོ་100་ནང་རྒྱ་མཚོ་གི་ཁར་ཚར་གཅིག་ཐོན་མི་དབང་དུ་བཏང་། རྒྱ་མཚོ་གི་སྟེང་ན་ལུ་གཉའ་ཤིང་གི་ཏེ་གླང་གི་ལྟོ་ཁོག་ནང་སྐྱེ་མི་གི་གཉའ་ཤིང་གི་བུ་ག་ཟེར་ན་དུང་ཕུག་ཨིན། གཉའ་ཤིང་དུང་ཕུག་གཅིག་འབད་མི་ཅིག་ རྒྱ་མཚོ་གི་སྟེང་ལུ་ཕར་རླུང་མ་གིས་ཕར་བསྐྱལ་ཚུར་བསྐྱལ་ཅིག་ཏེ་ལུ་སྡོད་ནི་མས། ཨ་ནི་བེབ་རི་བེ་ཞཝ་བེབ་རི་བེ་འདི་མིག་ཏོ་ཞརཝ་ཨིན། ཁོ་ལོ་100ནང་ལུ་རྒྱ་མཚོའི་ཞབས་མ་ལས་ཕྱི་ཚར་ཅིག་ཐོནམ་ད་ཁོ་གི་ཨོལ་ལྐོག་འདི་ཨ་ནི་གཉའ་ཤིང་འདི་གི་དོང་ཕུག་ནང་ཚུད་པ་ལཱ་ཁག་འདུག་ག་མིན་འདུག་ཟེར་ཚར་ཅིག་བསམ་བློ་བཏང་ད་ཟེར། ཏེ་འདི་གནམ་མེད་ས་མེད་མི་ཚུད་ཟེར་སླབ་མ་ཤེསཔ་ཅིག་མ་གཏོགས་ཅིག་པོ་ལུ་ཚུད་པ་འདི་གནམ་མེད་ས་མེད་ལཱ་ཁག་ཡོད་པའི་གི་དཔེ་ཅིག་ཨིན། དེ་བ་ལཱ་ཁག་ཡོདཔ་ཅིག་ག་ཅི་སྨོ་ཟེར་བ་ཅིན་ཨ་ནི་བེབ་རི་བེ་མིག་ཏོ་ཞརཝ་འདི་ལོ་100ནང་ཕྱི་ཚར་ཅིག་ཐོནམ་ད་ལུ་ཁོ་གི་ཨོལ་ལྐོག་འདི་གཉའ་ཤིང་གི་དོང་ཕུག་འདི་གི་ནང་ན་ཚུད་པ་ལཱ་ཁག་ཡོདཔ་འདི་ཏེ་མི་འཁོར་བ་ཁམས་གསུམ་འཁོར་བའི་སྡུག་ཁམས་གསུམ་འཁོར་བ་ནང་ལུ་ཏེ་འགྲོ་བ་རིགས་དྲུག་ཡོད་པའི་གི་ནང་ན་ལས་ཏེ་མིའི་ལུས་རྟེན་འདི་ཐོབ་པ་འདི་ཨ་ནི་བ་ལཱ་ཁག་ཅིག་ཨིན་ཟེར་ཏེ་དཔེ་ཡི་སྒོ་ནས་ཨ་ནི་སྦེ་གསུངས་ཡོད། དེ་བཟུམ་སྦེ་དཔེ་ལེ་ཤ་ཅིག་ཡོད། ཨ་ནི་དཔེ་ཚུ་ལུ་གཞི་བཞག་སྟེ་སྦེ་མི་ལུས་ཐོབ་པ་ལཱ་ཁག་ཡོད་ཟེར་བསམ་བློ་བཏང་། དེ་བཟུམ་སྦེ་གྱངས་ཁ་གི་སྒོ་ལས་འབད་ས་ཅིག་རུང་ད་དམྱལ་བ་ཡི་དྭགས་ཟེར་མི་གི་གྱངས་ཁ་འདི་ཏེ་ཚད་ར་མེད་གྲངས་ར་མེད། ཨིན་དེ་འབད་རུང་དེ་ཚུ་ང་བཅས་ར་གི་མིག་གིས་མ་མཐོངམ་ཅིག་འབད་ནི་འདི་གིས་ང་བཅས་ཀྱིས་ཡིད་ཆེས་མི་ཚུགས། དུད་འགྲོ་གི་འགྲོ་བ་བཟུམ་ཅིག་གི་ལུ་ཁྱབ་པ་ལྟ་བ་ཅིན་དཔེ་བཞག་པ་ཅིན་རྒྱ་མཚོ་ཟེར་མི་ཚུ་ང་བཅས་ར་ཏེ་ད་གནམ་གྲུ་ནང་འཛུལ་ཏེ་སྦེ་ཏེ་ཟླཝ་སྦེ་བཅད་དེ་འགྱོ་ས་ཅིག་རུང་ཏེ་བརྒལ་མ་ཚར་བའི་གི་རྒྱ་མཚོ་འདུག། རྒྱ་མཚོ་ཨ་ནི་ཚུ་གི་མཐའམ་ཅིག་ནང་ཡོད་པའི་གི་འབུཔ། མཐའམ་ཅིག་ནང་ཡོད་པའི་གི་ཉ། མཐའམ་ཅིག་ནང་ཡོད་པའི་གི་སྲོག་ཆགས་བཟུམ་ཅིག་གི་ཏེ་གྱངས་ཁ་འདི་འཛམ་བུ་གླིང་གི་ཏེ་མི་ག་ར་གཅིག་ཁར་བསྡོམས་ཏེ་འབད་ས་ཅིག་རུང་རྒྱ་མཚོའི་མཐའམ་ཅིག་ནང་གི་སྲོག་ཆགས་ཀྱི་གྱངས་ཁ་ལང་མི་ཚུགས། སེམས་ཅན་གཅིག་ཤི་ཤུལ་གཟུགས་ཁར་བཅའ་བཅའ་བའི་གི་འབུཔ་གི་གྱངས་ཁ་ལང་མི་ཚུགས། ད་ཨ་ནི་འབདཝ་ད་གྱངས་ཁ་གི་སྒོ་ལས་འབད་ས་ཅིག་རུང་ང་བཅས་ར་མིའི་ལུས་རྟེན་འདི་ཐོབ་པ་གནམ་མེད་ས་མེད་ལཱ་ཁག་ཨིན་པས་ཟེར། ཨ་ནི་ལུ་བརྟག་ཞིབ་དཔྱད་དེ་སྦེ་སྒོམ་སྟེ་སྦེ་བལྟཝ་ད་ལུ་མི་ད་ལྟོ་ང་བཅས་ཀྱིས་ཐོབ་པའི་གི་མིའི་ལུས་རྟེན་འདི་གནམ་མེད་ས་མེད་ཕངས། གནམ་མེད་ས་མེད་ཁག་ཆེ་ཤོས་ཅིག། ང་བཅས་ར་གི་མི་ལུས་འདི་རང་སྲོག་རང་གིས་བཅད་དེ་སྦེ་ཆུད་ཟོས་བཏང་མ་ད། ང་བཅས་ར་གི་མི་ལུས་འདི་གཡོ་སྒྱུ་དང་མགུ་སྐོར་ངན་ལྷད་དང་སྡིག་པའི་གི་ལས་རྐྱངམ་ཅིག་སྤྱོད་དེ་སྦེ་ཆུད་ཟོས་དང་བར་དོ་བཏང་མ་ད་འབད་ཞིན་ན་མི་ལུས་འདི་གཡོ་བསྐུལ་དགོ་ཟེར། རྒྱ་གར་ནང་གི་སློབ་དཔོན་ཞི་བ་ལྷ་གིས་མི་འོ་ཅོག་གི་ལུས་འདི་ནི་བསྐུལ་བར་བྱ་བ་ཉིད་དུ་ཟད་ཟེར། མི་ལུས་འདི་ག་ཅི་གི་དོན་ལུ་གཡོ་བསྐུལ་དགོཔ་སྨོ་ཟེར་ན་ད་ལྟོ་ང་བཅས་ར་ཆ་ཁྱབ་ཀྱིས་བསྐུལ་དོ་བ། དེ་འབདཝ་ད་ཚེ་འདི་གི་ལྟོ་གོས་རྐྱངམ་ཅིག་གི་དོན་ལུ་ང་བཅས་ཀྱིས་མིའི་ལུས་འདི་གཡོ་བསྐུལཝ་ཨིན། ཨ་ནི་རྐྱངམ་ཅིག་གི་དོན་ལུ་གཡོ་བསྐུལ་ནི་མེན་པར་ཞིན་ན་ཚེ་འདི་གི་ཕྱི་མ་ལྷ་དང་མིའི་ལུས་རྟེན་ཅིག་ཐོབ་པའི་གི་དོན་ལུ་ང་བཅས་ར་གིས་མིའི་ལུས་འདི་གཡོ་བསྐུལ་དགོ། ཚེ་འདི་གི་ཕྱི་མ་ཁམས་གསུམ་འཁོར་བའི་སྡུག་བསྔལ་ལས་གྲོལ་ཏེ་སྦེ་ཐར་པ་ཏེ་ཐོབ་ནི་གི་དོན་ལུ་ང་བཅས་ར་མིའི་ལུས་འདི་གཡོ་བསྐུལ་དགོ་ཟེར། ཨ་ནི་ཚེ་ཕྱི་མའི་གི་མིའི་ལུས་རྟེན་ཅིག་ཐོབ་ནི་དང་ཚེ་ཕྱི་མ་འཁོར་བའི་སྡུག་བསྔལ་ལས་གྲོལ་ནི་གི་ཏེ་ལཱ་འདི་ད་ལྟོ་ང་བཅས་ཀྱིས་མིའི་ལུས་འདི་གིས་འབད་ཚུགས་པས། ཏེ་ཨ་ནི་གི་དོན་ལུ་ཏེ་ང་བཅས་ཀྱིས་མིའི་ལུས་འདི་གཡོ་བསྐུལ་དགོ། ཏེ་ཨ་ནི་ང་བཅས་ར་གི་མིའི་ལུས་འདི་ཚེ་ཕྱི་མ་མཐོ་རིས་ལྷ་མི་དང་འཁོར་བ་སྡུག་བསྔལ་ལས་གྲོལ་ནི་གི་དོན་ལུ་གཡོ་འདི་ག་ཅི་གུ་བསྐུལ་ནི་སྨོ་ཟེར་བ་ཅིན་དམ་པའི་ཆོས་ཉམས་སུ་ལེན་ནི་གི་དོན་ལུ་ང་བཅས་ཀྱིས་མིའི་ལུས་འདི་གཡོ་བསྐུལ་དགོ་ཟེར་མི་ཅིག་ཏེ་ང་བཅས་ཀྱིས་ཨ་ནི་ལུ་བརྟེན་ཞིན་ན་སྦེ་ཏེ་དེ་ལུ་ང་བཅས་ལུ་ཡིད་ཆེས་དང་ཏེ་སེམས་སྟོབས་བསྐྱེད་དེ་སྦེ་ཆོས་སྒྲུབ་ནི་འདི་ལུ་ཏེ་སྤྱི་དང་མ་འདྲ་བའི་གི་སྤྲོ་བ་སྤྱི་དང་མ་འདྲ་བའི་གི་སེམས་ཤུགས་ཅིག་ཨ་ནི་ལས་བརྟེན་ཏེ་སྦེ་ཐོབ་དགོ་ཟེར་ཞུ་ནི།